རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་འདི་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་བཤད་གྲྭ་གི་དབུ་འཛིན་གོངམ་སྦེ་ལེགས་བདམས་གནང་ཡི། ཏེ་དགུང་ལོ་39བཞེས་མི་སྤྲུལ་སྐུ་ཀུན་དགའ་གིས་དགུང་ལོ་7ལས་དགེ་སློང་ནང་འཛུལ་བའི་ཤུལ་ཕྱག་དཔེ་ཚུ་སེའུ་ལ་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་གིས་མ་དོ་བར་རྒྱ་གར་དང་ཏའི་ཝན་ལས་ཡང་སྦྱང་བརྩོན་གནང་ནུག། དེ་ལས་ལོ་གསུམ་ཕྱོགས་གསུམ་དང་བསྙེན་མཚམས་ཚུ་ཐིམ་ཕུག་ལྕགས་རི་དང་སྤ་རོ་ཟུར་རི་དགོན་པ་ལུ་བཅད་གནང་ཡོདཔ་ཨིན་མས། ད་རུང་སྤྱི་ལོ་2021ལུ་སྤྲུལ་སྐུ་ཀུན་དགའ་གིས་འབྲུག་གཞུང་གྲྭ་ཚང་ལས་བསྟོད་ཚིག་འཇིམ་གྱི་ལེགས་དར་ཡང་ཞུ་ནུག། ཏེ་ཁོ་གིས་ད་རིས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤ་རོ་གསང་ཆེན་ཆོས་འཁོར་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕྱི་རྒྱལ་ལས་ཕར་ནང་པའི་ཆོས་ཁྱབ་སྤེལ་མཛད་དེ་བཞུགས་ནུག། རྒྱལ་ཁབ་ནང་སྤྱི་ལོ་2029གི་ནང་འཁོད་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་མཐུན་རྐྱེན་ག་ར་ཁྱབ་ཚུགསཔ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་མི་དང་འབྲེལ་མཐུན་རྐྱེན་དགོཔ་སྦེ་ཡོད་པའི་གི་ས་གནས་ཁག་ཚུ་ནང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་མཐུན་རྐྱེན་ཅིག་དབང་འདུས་ཕོ་བྲང་ཐེ་ཚོ་རྒེད་འོག་གི་རིན་ཆེན་སྒང་སྟོད་ཀྱི་སྤྱི་འོག་ནང་ལུ་སྒོ་ཕྱེ་ནུག། ལྟེ་བ་འདི་གིས་ས་གནས་འདི་ཁར་གྱི་ཨ་ལུ་སྐྱེས་ལོ་3ལས་5གི་བར་ན་འབད་མི་ཚུ་ལུ་ཞབས་ཏོག་བྱིན་ནི་ཨིན་མས། སྤྱི་ལོ་2022ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ཞབས་ཏོག་ཁྱབ་ཚད་འདི་བརྒྱ་ཆ་39མ་ལངམ་ཅིག་ཨིན་མས། རིན་ཆེན་སྒང་སྟོད་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་གཞུང་ལས་དངུལ་ཀྲམ་ས་ཡ་4འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། ལྟེ་བ་འདི་ཁ་ཙ་སྒོ་འབྱེད་འབད་ཡོདཔ་ད་དེ་ནང་ལུ་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་ཚུ་ནང་ལས་སྐྱེས་ལོ་3ལས་5གི་བར་ན་འབད་མི་ཨ་ལུ་35དེ་ཅིག་བཙུགས་ཡོདཔ་ཨིན་མས། ལྟེ་བ་འདི་གིས་ཨ་ལུ་ཚུ་བློ་གསར་སློབ་རིམ་ནང་མ་འཛུལ་ལས་ཁོང་རའི་ལྷབ་སྦྱང་གི་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། ཨ་ལུའི་ཕམ་ཚུ་གིས་འབད་རུང་ཁོང་གི་ཨ་ལུ་ཚུ་ལྟེ་བ་ནང་བཙུགས་མི་འདི་གིས་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་འོང་མི་དང་ཕྲང་ཕྲང་ས་བློ་གསར་སློབ་རིམ་ནང་བཙུགས་མི་ཨ་ལུ་ཚུ་གི་བར་ན་ཁྱད་པར་སྦོམ་འདུག་ཟེར་བཤད་ཅི། ཨ་ནི་བཟུམ་ནང་མ་བཙུགས་པ་ཅིན་ཨ་ལུ་ཨ་ནི་མི་ཤེས་པས་པ་ལགས། ག་ཅི་དཔེ་ཆ་ནང་ལོག་བཙུགསཔ་ད་ཨ་ལུ་གིས་ག་ནི་མ་ཤེས་པར་ཨ་ནི་སྦེ་སྡོད་ལགས། ཏེ་ཨ་ནཱ་བཙུགས་ད་འདི་གིས་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་ཁྱིམ་ཨ་ནི་གཞུང་གིས་ཨ་ནེམ་ཅིག་རྐྱབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས་ང་བཅས། མི་ནགཔ་ཅིག་འབད་ག་ལས་ལཱ་ག་བཟུམ་སྦེ་ཐོནམ་མས་ལགས། ཏེ་ལཱ་ཐོན་མི་ག་ལས་ཨ་ལུ་དང་གཅིག་ཁར་འདི་ཏེ་ད་ཁྲེ་ཁྲེ་ཡང་དྲོ་པ་འགྱོ་ནི་ཕྱི་རུ་འགྱོ་ནི་ཏེ་ལཱ་ག་ཅི་ར་འབད་རུང་ཏེ་ཟེར་ད་སྟབས་མ་བདེ་ཁག་ཁ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ལུ་ཅིག་ད་ཨ་བཟུམ་ཅིག་ནང་ལུ་ཏེ་འགོ་འདྲེན་འཐབ་སྦེ་ནཱ་བཙུགས་བཞག་པ་ཅིན་ཏེ་ལཱ་ཡང་འབད་ཚུགས་པས། ཨ་ལུ་ལས་ཏེ་དཔེ་ཆ་གི་གཞི་བཟུམ་ལེགས་ཤོམ་སྦེ་ར་བཙུགས་ཚུགས་པས་ཟེར་ཞུ་ནི་ལགས། གཅེས་སྐྱོང་ལྟེ་བ་ནང་བཙུགས་མི་ཨ་ལུ་དང་མ་བཙུགས་པའི་གི་བར་ན་ཁྱད་པར་གནམ་མེད་ས་མེད་འདུག་ལགས། ཏེ་བཙུགས་མི་གི་ཨ་ལུ་འདི་སློབ་གྲྭ་ནང་འགྱོ་རུང་གནམ་མེད་ས་མེད་སྤོབས་ཅིག་བཏང་སྟེ་མས་པ་ལགས། ཏེ་མ་བཙུགས་མི་ཨ་ལུ་འདི་སྤོབས་པ་མེད། དང་པ་བཙུགས་པ་ཅིན་སྤོབས་པ་མེད་པར་ཨ་བཟུམ་སྦེ་སྡོདཔ་མས་པ་ལགས། ཏེ་ད་ང་བཅས་ནཱ་འདི་ཨ་བཟུམ་ཅིག་ བཙུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། མོ་བཱའིལ་ཡོད་ཊི་བི་ཡོད་མི་ཚུ་གིས་ཏེ་མོ་བཱའིལ་དང་ཊི་བི་ལྟ། དེ་ལས་ཁ་ཡང་སླ་བསྲེ་ཀོ་བསྲེ་སྦེ་ལེ་ཤ་སླབ་ནི་འདུག། དེ་ལས་ཏེ་མོ་བཱའིལ་མེད་ཕམ་ཉམ་ཆུང་སྦེ་ཨ་ནི་སྦེ་བྱིན་མ་ཚུགས་མི་ཚུ་གིས་ཏེ་ཨ་ལུ་ཕྱི་ཁ་ལས་ཕར་ས་འདི་ཟུར་རྩེད་ཚ་ཀྲེམ་ནང་ཨ་ནི་བཟུམ་འབད་ནི་གི་དཀའ་ངལ་ལེ་ཤ་མཐོང་ཅི་ལགས། ད་ཨ་ལུ་གཅེས་སྐྱོང་ལྟེ་བ་ཆུང་ཀུ་ཅིག་ཨ་ནི་སྦེ་ད་གནམ་མེད་ས་མེད་སྦོམ་ཡང་མིན་འདུག་ལགས། ཆུང་སུ་ཅིག་བཙུགས་མི་འདི་གིས་ཏེ་ད་ཐལཝ་འདི་ཚུ་དཀྲོག་མ་དགོ་པས། ཏེ་བརྒྱུད་འཕྲིན་འདི་ཚུ་གནམ་མེད་ས་མེད་ལག་ལེན་མ་འཐབ་འབད་ཞིནམ་ལས་ད་ཨ་ལུ་ལུ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ལགས། དབང་འདུས་ཕོ་བྲང་གིས་རྫོང་ཁ་ཤེས་རིག་ལས་ཚན་དང་འཁྲིལཝ་ད་ལྟེ་བ་འདི་རྫོང་ཁ་ནང་གྲལ་བཙུགས་ཀྱི་མཐུན་རྐྱེན་ཡོད་པའི་དཔེ་སྟོན་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་པ་ཨིན་ཟེར་བཤད་ཅི། ད་ང་བཅས་ནཱ་ཝ་རིན་ཆེན་སྒང་གི་འདི་ང་བཅས་ཀྱིས་དཔེ་སྟོན་བཙུགསཔ་ཅིག་སྦེ་དེ་ལས་ང་བཅས་ཀྱི་སློབ་སྟོན་པ་འདི་ཚུ་འབད་རུང་འདྲ་ག་ཅི་ཐད་ཁར་ལུ་འབད་རུང་འདྲ་ནཱ་འོང་ཞིནམ་ལས་གཅིག་ཁར་སྦེ་ང་བཅས་ཀྱི་པྲོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་ལགས་མཁས་རིག་འདི་ཚུ་ག་ར་ང་བཅས་ནཱ་གཅིག་ཁར་སྦེ་ར་ནཱ་ལས་ཕར་བྱིན་ནི་གི་ཏེ་ང་བཅས་ཀྱི་ཐབས་ལམ་ཅིག་ཏེ་ཨ་ནེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་རེས་དབང་འདུས་ཕོ་བྲང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་25ཡོདཔ་ད་དེ་ཚུ་ནང་སློབ་སྟོན་པ་46ཡོད་མི་ཚུ་གིས་སློབ་ཕྲུག་600ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། ཏེ་རྫོང་ཁ་ཤེས་རིག་གཙོ་འཛིན་འགོ་དཔོན་འོགམ་གིས་སླབ་མི་ནང་རྩིས་ལོ་2024དང་25གི་བར་ན་རྫོང་ཁ་ནང་འཁོད་ལུ་དེ་བཟུམ་མའི་ལྟེ་བ་ཐེབས་10སྒོ་ཕྱེ་འོང་ཟེར་བཤད་ཅི། དབང་འདུས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་གསེར་གཞོང་རྒེད་འོག་ནང་ཡོད་མི་དུར་ཁྲོད་ཀྱི་ལམ་འདི་རྩི་ནག་བཏང་ནི་ཨིན་མས། དེ་ཡང་ད་རེས་དུར་ཁྲོད་ཁ་ལུ་འགྱོ་སའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་མི་ཚུ་གིས་ལམ་གྱི་གནས་སྟངས་ལུ་ཚ་གྱང་ཡོདཔ་སྦེ་ཤེས་ནི་དེ་གིས་ཨིན་མས། ཏེ་དུར་ཁྲོད་འདི་གསེར་གཞོང་རྒེད་འོག་གི་འོག་ལུ་ཨིན་རུང་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་དུར་ཁྲོད་འཛིན་སྐྱོང་འཐབ་ནི་འདི་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་ནུག། འཕྲལ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་སྡེ་ཚོགས་འདུའི་སྐབས་དགེ་ལེགས་ཕུག་ཁྲོམ་སྡེ་གིས་གསེར་གཞོང་ལུ་ཡོད་མི་དུར་ཁྲོད་ཁར་འགྱོ་སའི་ལམ་འདི་རྩི་ནག་བཏང་ནི་སྦེ་ཐག་བཅད་ནུག། ཏེ་གསེར་གཞོང་དུར་ཁྲོད་འདི་གསེར་གཞོང་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་མི་ཊར་དག་པ་ཅིག་གི་ས་ཁར་མའུ་གཙང་ཆུ་གི་མཐའ་མར་ཡོདཔ་ཨིན། ཡར་གྱི་བདག་དབང་འདི་ང་བཅས་ལུ་རྩིས་མ་སྤྲོད་པས། དེ་འབདཝ་ད་ལཱ་འབད་ནི་དང་འཛིན་སྐྱོང་འཐབ་ནི་གི་བདག་དབང་འདི་ང་བཅས་སྔོན་མ་ལས་ལེན་ཞིནམ་ལས། ད་ཨ་ནི་གུ་ང་བཅས་ད་རེས་ལམ་འདི་ལེགས་ཤོམ་མིན་འདུག་པ་ལགས། འཁོར་ལམ་འདི། འཁོར་ལམ་འདི་ཏེ་ཡར་ལས་ཡར་ག་ལམ་ད་ལྟོ་རྩི་ནག་བཏང་ས་ལས་ཏེ་གསེར་གཞོང་འགྱོ་ས་གི་ལམ་ལས་མར་ཚུན་ཚོད་ཏེ་ང་བཅས་ཨེ་པྲོ་ཆི་རོཌ་འདི་ཧ་ལམ་ཨ་ནི་སྦེ་བལྟཝ་ད་ལུ་འབུམ་12དེ་ཅིག་ང་བཅས་གཙོ་འཛིན་འགོ་དཔོན་གྱིས་བདག་བཞག་ནི་བཟོ་རིག་གཙོ་འཛིན་འགོ་དཔོན་གྱིས་ཨ་ནེམ་ཅིག་བཏོན་དོ་བཟུམ་ཅིག་སྦེ་ལགས། ཨ་ནེམ་ཅིག་འགྱོཝ་མས་པ་ལགས། ཏེ་ཁྲོམ་དཔོན་དང་འཁྲིལཝ་ད་ལམ་འདི་རྩི་ནག་བཏང་ད་པ་ཅིན་བྱཱར་ཆརཔ་རྐྱབ་པའི་དུས་ཚོད་ཁར་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་གསེར་གཞོང་དུར་ཁྲོད་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་འཕྲོ་མཐུད་དེ་སྦེ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་མར་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་ཚེས་20གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་མགྱོནམ་ཁས་ལེན་འབད་ནི་འདི་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཆབ་རོམ་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་བརྒྱད་པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་བཅུ་པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་བསལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞི་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་ཝོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་འདི་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་འདི་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དུར་མི་དགེ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བརྒྱད་པའི་29ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཅུ་པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་བཅུ་པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་བཅུ་པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་ 24དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཉེ་ན་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་སྦེ་མ་ཡ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཨིན། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཨ་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་སོང་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནེམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆེན་གྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་གི་ནོ་ཤེས་ཐོབ་སྦེ་སྦེ་སྦེ། སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། དྲག་ཤོས་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་སྨོ་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུས་པས། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། དྲག་ཤོས་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ཨ་ནེ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ ལཱ་འགོ་བཙུགསཔ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་རྡོར་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོཝ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན། དེ་ནང་གི་ཏེ་དེ་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ཨིན་ན། ཏེ་འདི་གིས་རུང་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་མཇུག་གི་ནང་རུལ་གི་རུལ་གི་གཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོག་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10་ལུ་བཀལ་ཡི་པ། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཏེ་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔ་ལུ་སྦེ་གི་སྦེ་དབྱིན་ལོ་2015་གི་དབྱིན་ཟླ་བདུན་པའི་གི་དབྱིན་ཚེས་20་ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015་གི་དབྱིན་ཟླ་དགུ་པའི་གི་དབྱིན་ཚེས་30་ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangthong Temple in the next life. Thank you. Nice to see you. I hope so. Nice to see you. And thanks for your all supports. Thank you. Thank you. Thank you very much. ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། དེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པས་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་མི་ནག་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོད་དེ་གིས་སྦེ་ཚུར་བསྟན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ། དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞལ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞལ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་འདུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་ཏིག་ཐང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་བཞུགས་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་སྦྲ་འདི་ཚུ་དང་ག་ར་ཏེ་མགོ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཧུ་ཏུ་ནི་གཤོག་པ། གཤོག་ཚང་མེ་གཤོག་གཤོག་ཚང་མེ། ཨ་ནི་ཨ་ནི། སློབ་དཔོན་ད་ནཱ་ཨ་ནི་ཞལ་འདི་དེ་ཁར་བྱ་བྲལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་བ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་ རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རིའི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་མས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་འདུག་པས། ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ལགས། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུ་བྱ་བྲལ་རིན་པོ་ཆེ་གིས་བྱོན་བྱོནམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བྱོན་ཏེ་ནཱ་གི་དང་མར་གྱི་འདི་གཅིག་ཁར་བྱོན་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕར་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ནཱ་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བྱ་ཡི། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད་དེ། ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་འདི་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སྲིད་དོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐུག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་བྱ་རྒོད་མེད་པར་ཧོན་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱི་འདི་རུ་ ཅིག་རིན་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རབ་གནས་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་གྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་8པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་ས་ཡི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་བསལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་དེ་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་དེ་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་བཅུད་ལྡན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་42027ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་མཐོ་རིམ་བཤད་གྲྭ་གིས་དབུ་ཁྲིད་སྦེ་གཟེངས་བསྟོད་བཀྲ་ཤིས་ལེགས་དར་གནང་ཡི། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་ཚུ་བཀོ་བཞག་སའི་གི་ལྟེ་བ་ཚུ་ནང་ལུ་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་གི་ཤུལ་མ་མི་མེད་ལས་ཁག་གིས་ཕྱགས་སྙིགས་བཀོ་སའི་གི་ས་གོ་ནང་ལུ་ཤོག་གུ་དང་འབྲེལ་བའི་གི་ཕྱགས་སྙིགས་སྐམ་ཚུ་འབག་འོང་མི་དེ་མར་ཕབ་སོང་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་མཐོ་རིམ་བཤད་གྲྭ་གིས་དབུ་ཁྲིད་སྦེ་གཟེངས་བསྟོད་བཀྲ་ཤིས་ལེགས་དར་གནང་ཡི། ཏེ་དགུང་ལོ་39བཞེས་མི་སྤྲུལ་སྐུ་ཀུན་དགའ་གིས་དགུང་ལོ་7ལས་དགེ་སློང་ནང་འཛུལ་ཞིནམ་ཕྱག་དཔེ་ཚུ་སེའུ་ལ་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་གིས་མ་དོ་བར་རྒྱ་གར་དང་ཏའི་ཝན་ལས་ཡང་སྦྱང་བརྩོན་གནང་ནུག། དེ་ལས་ལོ་གསུམ་ཕྱོགས་གསུམ་དང་བསྙེན་མཚམས་ཚུ་ཐིམ་ཕུག་ལྕགས་རི་དང་སྤ་རོ་ཟུར་རི་དགོན་པ་ལུ་བཅད་གནང་ཡོདཔ་ཨིན་མས། ད་རུང་སྤྱི་ལོ་2021ལུ་སྤྲུལ་སྐུ་ཀུན་དགའ་གིས་འབྲུག་གཞུང་གྲྭ་ཚང་ལས་ཐོས་ཚད་འཇིམ་གྱི་ལེགས་དར་ཡང་ཞུ་ནུག། ཏེ་ཁོ་གིས་ད་རིས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤ་རོ་གསང་ཆོས་འཁོར་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕྱིའི་རྒྱལ་ཁབ་ཚུ་ནང་ལས་ཕར་ནང་པའི་ཆོས་ཁྱབ་སྤེལ་མཛད་དེ་བཞུགས་ནུག། རྒྱལ་ཁབ་ནང་སྤྱི་ལོ་2029གི་ནང་འཁོད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་མཐུན་རྐྱེན་ག་ར་ཁྱབ་ཚུགསཔ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་མཐུན་རྐྱེན་དགོཔ་སྦེ་ཡོད་པའི་གི་ས་གནས་ཁག་ཚུ་ནང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གི་མཐུན་རྐྱེན་ཅིག་དབང་འདུས་ཕོ་བྲང་ཐེག་ཚོགས་རྒེད་འོག་གི་རིན་ཆེན་སྒང་སྟོད་ཀྱི་སྤྱི་འོག་ནང་ལུ་སྒོ་ཕྱེ་ནུག། ལྟེ་བ་དེ་གིས་ས་གནས་དེ་ཁར་གྱི་ཨ་ལུ་སྐྱེས་ལོ་3ལས་5གི་བར་ན་འབད་མི་ཚུ་ལུ་ཞབས་ཏོག་བྱིན་ནི་ཨིན་མས། ཏེ་སྤྱི་ལོ་2022ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ཞབས་ཏོག་གི་ཁྱབ་ཚད་དེ་བརྒྱ་ཆ་39མ་ལངམ་ཅིག་ཨིན་མས། རིན་ཆེན་སྒང་སྟོད་ཀྱི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་འདི་གཞུང་ལས་དངུལ་ཀྲམ་ས་ཡ་བཞི་འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། ལྟེ་བ་འདི་ཁ་ཙ་སྒོ་འབྱེད་འབད་ཡོདཔ་ད་དེ་ནང་ལུ་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་ཚུ་ནང་ལས་སྐྱེས་ལོ་3ལས་5གི་བར་ན་འབད་མི་ཨ་ལོ་35དེ་ཅིག་བཙུགས་ཡོདཔ་ཨིན་མས། ལྟེ་བ་འདི་གིས་ཨ་ལོ་ཚུ་བློ་གསར་སློབ་རིམ་ནང་མ་འཛུལ་ལས་ཁོང་རའི་ལྷབ་སྦྱང་གི་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། ཨ་ལོའི་ཕམ་ཚུ་གིས་འབད་རུང་ཁོང་གི་ཨ་ལོ་ཚུ་ལྟེ་བ་ནང་བཙུགས་མི་འདི་གིས་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་འོང་མི་དང་ཕྲང་ཕྲང་ས་བློ་གསར་སློབ་རིམ་ནང་བཙུགས་མི་ཨ་ལོ་ཚུ་གི་བར་ན་ཁྱད་པར་སྦོམ་འདུག་ཟེར་བཤད་ཅི། ཨ་ནི་བཟུམ་ནང་མ་བཙུགས་པ་ཅིན་ཨ་ལུ་ཨ་ནི་མི་ཤེས་པས་པ་ལགས། ག་ཅི་དཔེ་ཆ་ནང་ལོག་བཙུགསཔ་ད་ཨ་ལུ་ག་ནི་མ་ཤེས་པར་ཨ་ནི་སྦེ་སྡོད་ཡི་ལགས། ཏེ་ཨ་ནཱ་བཙུགས་ད་འདི་གིས་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་ཁྱིམ་ཨ་ནི་གཞུང་གིས་ཨ་ནི་ཅིག་རྐྱབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས་ང་བཅས། མི་ནགཔ་ཅིག་འབད་སྒང་ལས་ལཱ་ག་བཟུམ་སྦེ་ཐོནམ་མས་ལགས། ཏེ་ལཱ་ཐོན་མི་སྒང་ལས་ཨ་ལུ་དང་གཅིག་ཁར་འདི་ཏེ་ད་ཁྲེ་ཁྲེ་ཡང་དྲོ་པ་འགྱོ་ནི་ཕྱི་རུ་འགྱོ་ནི་ཏེ་ལཱ་ག་ཅི་ར་འབད་རུང་ཏེ་ཟེར་ད་སྟབས་མ་བདེ་ཁག་ཁ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ལུ་ཅིག་དང་ཨ་བཟུམ་ཅིག་ནང་ལུ་ཏེ་འགོ་འདྲེན་འཐབ་སྦེ་ནཱ་བཙུགས་བཞག་པ་ཅིན་ཏེ་ལཱ་ཡང་འབད་ཚུགས་པས། ཨ་ལུ་ལས་ཏེ་དཔེ་ཆ་གི་གཞི་བཟུམ་ལེགས་ཤོམ་སྦེ་ར་བཙུགས་ཚུགས་པས་ཟེར་ཞུ་ནི་ལགས། གཅེས་སྐྱོང་ལྟེ་བ་ནང་བཙུགས་མི་ཨ་ལུ་དང་མ་བཙུགས་པའི་གི་བར་ན་ཁྱད་པར་གནམ་མེད་ས་མེད་འདུག་ལགས། ཏེ་བཙུགས་མི་གི་ཨ་ལུ་འདི་སློབ་གྲྭ་ནང་འགྱོ་རུང་གནམ་མེད་ས་མེད་སྤོབས་ཅིག་བཏང་སྡོདཔ་མས་པ་ལགས། ཏེ་མ་བཙུགས་མི་ཨ་ལུ་འདི་སྤོབས་པ་མེད། དང་པ་བཙུགས་པ་ཅིན་སྤོབས་པ་མེད་པར་ཨ་ནི་བཟུམ་སྦེ་སྡོདཔ་མས་པ་ལགས། ཏེ་ད་ང་བཅས་ནཱ་འདི་ཨ་ནི་བཟུམ་ཅིག་བཙུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། མོ་བཱའིལ་ཡོད་ཊི་ཝི་ཡོད་མི་ཚུ་གིས་ཏེ་མོ་བཱའིལ་དང་ཊི་ཝི་བལྟ། དེ་ལས་ཁ་ཡང་སླ་བསྲེ་ལྐོག་བསྲེ་སྦེ་ལེ་ཤ་སླབ་ནི་འདུག། དེ་ལས་ཏེ་མོ་བཱའིལ་མེད་ཕམ་ཉམ་ཆུང་སྦེ་ཨ་ནི་སྦེ་བྱིན་མ་ཚུགས་མི་ཚུ་གིས་ཏེ་ཨ་ལུ་ཕྱི་ཁ་ལས་ཕར་ས་འདི་ཚུ་རྩེ་ཚ་ཀྲེམ་ནང་ཨ་ནི་བཟུམ་འབད་ནི་གི་དཀའ་ངལ་ལེ་ཤ་མཐོང་ཅི་ལགས། ད་ཨ་ལུ་གཅེས་སྐྱོང་ལྟེ་བ་ཆུང་ཀུ་ཅིག་ཨ་ནི་སྦེ་ད་གནམ་མེད་ས་མེད་སྦོམ་ཡང་མིན་འདུག་ལགས། ཆུང་སུ་ཅིག་བཙུགས་མི་འདི་གིས་ཏེ་ད་ཐལཝ་འདི་ཚུ་དཀྲོག་མ་དགོ་པས། ཏེ་བརྒྱུད་འཕྲིན་འདི་ཚུ་གནམ་མེད་ས་མེད་ལག་ལེན་མ་འཐབ་འབད་ཞིནམ་ལས་ཏེ་ཨ་ལུ་ལུ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ལགས། དབང་འདུས་ཕོ་བྲང་གི་རྫོང་ཁ་ཤེས་རིག་ལས་ཚན་དང་འཁྲིལཝ་ད་ལྟེ་བ་འདི་རྫོང་ཁ་ནང་གྲལ་བཙུགས་ཀྱི་མཐུན་རྐྱེན་ཡོད་པའི་དཔེ་སྟོན་གྱི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་དང་པ་ཨིན་ཟེར་བཤད་ཅི། ཏེ་ང་བཅས་ནཱ་ཝ་རིན་ཆེན་སྒང་གི་འདི་ང་བཅས་ཀྱིས་དཔེ་སྟོན་བཙུགསཔ་ཅིག་སྦེ་དེ་ལས་ང་བཅས་ཀྱི་སློབ་སྟོན་པ་འདི་ཚུ་འབད་རུང་འདྲ་ག་ཅི་ཐད་ཁར་ལུ་འབད་རུང་འདྲ་ནཱ་འོང་ཞིནམ་ལས་གཅིག་ཁར་སྦེ་ང་བཅས་ཀྱི་པྲོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་ལགས་མཁས་རིག་འདི་ཚུ་ག་ར་ང་བཅས་ནཱ་གཅིག་ཁར་སྦེ་ར་ནཱ་ལས་ཕར་བྱིན་ནི་གི་ཏེ་ང་བཅས་ཀྱི་ཐབས་ལམ་ཅིག་ཏེ་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་རེས་དབང་འདུས་ཕོ་བྲང་ལུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་25ཡོདཔ་ད་དེ་ཚུ་ནང་སློབ་སྟོན་པ་46ཡོད་མི་ཚུ་གིས་སློབ་ཕྲུག་600ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། ཏེ་རྫོང་ཁ་ཤེས་རིག་གཙོ་འཛིན་འགོ་དཔོན་འོགམ་གྱིས་སླབ་མི་ནང་རྩིས་ལོ་2024དང་25གི་བར་ན་རྫོང་ཁ་ནང་འཁོད་ལུ་དེ་བཟུམ་མའི་ལྟེ་བ་ཐེབས་10སྒོ་ཕྱེ་འོང་ཟེར་བཤད་ཅི། དབང་འདུས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་ཚུ་བཀོ་བཞག་སའི་ལྟེ་བ་ཚུ་ནང་ལུ་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་གི་ཤུལ་མེ་མེ་ལ་ཁ་གི་ཕྱགས་སྙིགས་བཀོ་སའི་གི་ས་གོ་ནང་ལུ་ཆུ་ཤོག་དང་འབྲེལ་བའི་ཕྱགས་སྙིགས་སྐམ་ཚུ་འབག་འོང་མི་འདི་མར་ཕབ་སོང་ནུག། དེ་ཡང་ཧེ་མ་ཟླཝ་གཅིག་གི་ནང་འཁོད་ལུ་ཐིམ་ཕུག་ཁྲོམ་སྡེ་གིས་ཕྱགས་སྙིགས་སྣུམ་འཁོར་ཊཱག་175དེ་ཅིག་གི་དོས་ཚུ་མར་ཕབ་འབད་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ཁྲོམ་སྡེ་གི་ས་གོ་ཚུ་ནང་ལུ་ཕྱགས་སྙིགས་བཀོ་བཞག་ས་ལས་ཕྱགས་སྙིགས་སྣུམ་འཁོར་ཊཱག་80དེ་ཅིག་དང་དེ་གི་ལྷག་ལུས་ཚུ་སྒེར་གྱི་ཕྱགས་སྙིགས་ཚོང་འབྲེལ་འཐབ་མི་ཚུ་གིས་བསྡུ་ཡོདཔ་ཨིན་མས། སྤྱི་ཟླ་བརྒྱད་པའི་ཟླཝ་ཕྱེད་ལས་འགོ་བཙུགས་མི་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་རིམ་དེ་གིས་མི་སེར་ཚུ་ལས་ཕྱགས་སྙིགས་ཚུ་ཉོ་དོ་ཡོདཔ་ད་དེ་ཡང་རྒྱལ་ས་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་ཐོན་མི་དེ་སེལ་ནི་གི་དོན་ལུ་ཨིན་མས། ཏེ་ད་རེས་ཕྱགས་སྙིགས་ཉོ་སའི་ས་གོ་ཚུ་གིས་ཉིན་ལྟར་བཞིན་དུ་ཕྱགས་སྙིགས་སྐམ་ཊཱན་2ལྷགཔ་ཅིག་གི་རྩིས་བསྡུ་ལེན་འབད་དོ་ཡོདཔ་ཨིན་མས། བྷུ་ཊཱན་ཝེསཊ་བེངཀ་འགོ་བཙུགས་སྦེ་ང་བཅས་ཟླཝ་གཅིག་དེ་ཅིག་ཡར་སོ་ཡི། ཟླཝ་གཅིག་གི་རིང་ལུ་ང་བཅས་མི་སེར་ལས་རྒྱབ་སྐྱོར་དང་ངོས་ལེན་ཡང་སྦོམ་སྦེ་ར་ཐོབ་ཅི་ལགས། ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ང་བཅས་ར་མ་འོངས་པ་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ང་བཅས་ཀྱིས་རྒྱབ་སྐྱོར་ཡང་ཕུལ་ཚུགས་ནི་བཟུམ་མཐོངམ་མས་ལགས། དེ་ནང་ལུ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ར་ནཱ་སྣུམ་འཁོར་ཡར་ཕྱགས་སྙིགས་སྐྱེལ་མི་གི་གྱངས་ཁ་ལས་འབད་དེ་འབད་ཞུ་རུང་ཏེ་ཕབ་ཡར་སོང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་མར་ང་བཅས་ར་ད་རེས་ནངས་པ་མར་ལུ་ཕྱགས་སྙིགས་ཚུ་མར་འགྱོཝ་འབདཝ་ད་ལུ་ཏེ་མེ་མེ་ལ་ཁ་ལུ་ད་རེས་ནངས་པ་ཡར་སྐྱེལ་མི་བཟུམ་ཅིག་ཏེ་ཕྱགས་སྙིགས་འདི་ཨ་ཙི་མར་ཕབ་སྦོམ་སྦེ་ར་འགྱོ་ནི་མས་ཟེར་ང་རང་ཁོངས་གཏོགས་ལས་དེ་སྦེ་ཞུ་ནི་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མི་ནང་རུལ་བཏུབ་པའི་ཕྱགས་སྙིགས་ཚུ་མེ་རླུང་དང་ལུད་ཚུ་བཟོ་སྟེ་ཕྱགས་སྙིགས་མར་ཕབ་འབད་ནི་གི་ཐབས་ལམ་ཚུ་བལྟ་དོ་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་འབད་རུང་ཕྱགས་སྙིགས་ཚུ་མར་ཕབ་འགྱོ་སྟེ་ཡོདཔ་སྦེ་མཐོང་ཚུགས་པས་ཟེར་བཤད་ཅི། ང་གིས་ལཱ་གཞན་ཚུ་འབད་མ་ཚུགས་རུང་ཕྱགས་སྙིགས་ཚུ་ཁྱིམ་ནང་བསགས་བཞག་སྟེ་ཕྱི་ཁ་ལས་ཕར་འགྱོ་བའི་སྐབས་ཀོ་བ་འབག་འགྱོ་དོ། ལས་རིམ་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་དོ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་བཀའ་དྲིན་ཆེ་ཟེར་སླབ་ནི་ཨིན། ད་ཤེས་ག་ཏེ་ཕར་འགྱོ་རུང་ལམ་བདའ་ཤོག་ཀུ་ཕད་ཙི་ར་ལུ་བེ་རི་བོ་ཏལ་བ་ལུ་བཀོ་བཞག་པས་ལགས། ད་ནི་ཁྲོམ་དེ་མི་ག་ནི་དང་ཟེར་འབད་ཞིནམ་ལས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ཏེ་འགྱོ་རུང་ཧིང་སངས་ས་སྦེ་ཤོག་ཀུ་མི་མཐོང་མས། དེ་ལས་བེ་རི་བོ་ཏལ་མིན་འདུག་ཕྱགས་སྙིགས་གིས་ད་ཏི་རུ་ཐོབ་པའི་དུས་ཨིན་མས་ལགས། གོ་མ་དེ་ལས་བཙོག་པ་གི་ལས་ཐམས་ཅད་རང་ཁྱིམ་ནི་ཡོད་འདུག། ཧེ་མ་འབད་བ་ཅིན་མི་ཚུ་གིས་ཕྱགས་སྙིགས་ཚུ་ག་ཚོད་བཀོ་བཞགཔ་མས། ཨིན་རུང་ད་རེས་མི་ཚུ་གིས་ཕྱགས་སྙིགས་ཀྱི་ཏི་རུ་ཐོབ་དོ་ཡོདཔ་ལས་བཙོང་ནི་གི་དོན་ལུ་བདག་འཛིན་འཐབ་བཞགཔ་མས། ཏེ་ཕྱགས་སྙིགས་ཀྱི་ཏི་རུ་ཅིག་ར་ཐོབ་ཚུགས་རུང་ང་བཅས་ལུ་ཕན་ཐོགས་ཚུགས་པས། ཏིག་ཏ་རེ་ཏི་རུ་ཚུ་ཉོ་ནི་ཕན་ཐོགས་ལགས། ཐིམ་ཕུག་ལུ་ཕྱགས་སྙིགས་བཀོ་སའི་ས་གོ་རེ་ནང་ཕྱགས་སྙིགས་ཉོ་མི་རེ་རེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ཐིམ་ཕུག་ཁྲོམ་སྡེ་གིས་ཤོག་གུ་དང་འབྲེལ་བའི་ཕྱགས་སྙིགས་སྐམ་ཊཱན་850དེ་ཅིག་དང་རུལ་བཏུབ་པའི་ཕྱགས་སྙིགས་ཊཱན་780ལྷགཔ་ཅིག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་གསེར་གཞོང་རྒེད་འོག་ནང་ཡོད་མི་དུར་ཁྲོད་ཀྱི་ལམ་འདི་རྩི་ནག་བཏང་ནི་ཨིན་མས། དེ་ཡང་ད་རེས་དུར་ཁྲོད་ཁར་འགྱོ་སའི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་མི་ཚུ་གིས་ལམ་གྱི་གནས་སྟངས་ལུ་ཚ་གྱང་ཡོདཔ་སྦེ་བཤད་ནི་དེ་གིས་ཨིན་མས། ཏེ་དུར་ཁྲོད་འདི་གསེར་གཞོང་རྒེད་འོག་གི་འོག་ལུ་ཨིན་རུང་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་དུར་ཁྲོད་འཛིན་སྐྱོང་འཐབ་ནི་འདི་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་ནུག། འཕྲལ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་སྡེ་ཚོགས་འདུའི་སྐབས་དགེ་ལེགས་ཕུག་ཁྲོམ་སྡེ་གིས་གསེར་གཞོང་ལུ་ཡོད་མི་དུར་ཁྲོད་ཁར་འགྱོ་སའི་ལམ་འདི་རྩི་ནག་བཏང་ནི་སྦེ་ཐག་བཅད་ནུག། ཏེ་གསེར་གཞོང་དུར་ཁྲོད་འདི་གསེར་གཞོང་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་མི་ཊར་དག་པ་ཅིག་གི་ས་ཁར་མའུ་གཙང་ཆུ་གི་མཐའ་མར་ཡོདཔ་ཨིན། ཡར་གྱི་བདག་དབང་འདི་ང་བཅས་ལུ་རྩིས་མ་སྤྲོད་པས། དེ་འབདཝ་ད་ལཱ་འབད་ནི་དང་འཛིན་སྐྱོང་འཐབ་ནི་གི་བདག་དབང་འདི་ང་བཅས་ཧེ་མ་ལས་ལེན་ཞིནམ་ལས། ད་ཨ་ནི་གུ་ང་བཅས་ད་རེས་ལམ་འདི་ལེགས་ཤོམ་མིན་འདུག་པ་ལགས། འཁོར་ལམ་འདི། འཁོར་ལམ་འདི་ཏེ་ཡར་ལས་ཡར་ག་ལམ་ད་ལྟོ་རྩི་ནག་བཏང་བཏང་ས་ལས་ཏེ་གསེར་གཞོང་འགྱོ་ས་གི་ལམ་ལས་མར་ཚུན་ཚོད་ཏེ་ང་བཅས་ཨེ་པྲོ་ཆ་རོཌ་འདི་ཧ་ལམ་ཨ་ནི་སྦེ་བལྟཝ་ད་ལྟོ་འབུམ་12དེ་ཅིག་ང་བཅས་གཙོ་འཛིན་འགོ་དཔོན་གྱིས་བཏང་བཞག་ནི་བཟོ་རིག་གཙོ་འཛིན་འགོ་དཔོན་གྱིས་ཨ་ནེམ་ཅིག་བཏོན་ནི་བཟུམ་ཅིག་སྦེ་ལགས། ཨ་ནེམ་ཅིག་འགྱོཝ་མས་པ་ལགས། ཏེ་ཁྲོམ་དཔོན་དང་འཁྲིལཝ་ད་ལམ་འདི་རྩི་ནག་བཏང་ད་པ་ཅིན་བྱཱར་ཆརཔ་རྐྱབ་པའི་དུས་ཚོད་ཁར་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་གསེར་གཞོང་དུད་སྤྲིན་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ལོ་ལྟར་བཞིན་དུ་རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལུ་ཚེས་བཅུ་དང་ས་གནས་ཁག་གི་དུས་སྟོན་འགོ་འདྲེན་འཐབ་སྲོལ་ཡོད་མི་ཚུ་ང་བཅས་ར་གི་ལམ་སྲོལ་གྱི་ཁྱད་ཆོས་བཟངམ་ཅིག་ཨིན། ཏེ་ཚེས་བཅུ་དང་དུས་སྟོན་ཚུ་རང་ལུ་ཚོགས་བསག་ནི་དང་ལས་སྒྲིབ་དག་ནི་དེ་ལས་མི་སྡེ་གི་འབྲེལ་བ་ཡར་དྲག་བཏང་ནི་གི་དུས་ཚོད་ཅིག་ཡང་ཨིན་མས། དེ་བཟུམ་སྦེ་པདྨ་དགའ་ཚལ་མཁར་གཡུས་ཚན་ནང་འབད་བ་ཅིན་མཁར་བཀའ་གདམས་ཚེས་བཅུ་འདི་རྫོང་ཁག་འདི་ནང་གི་དུས་སྟོན་རྙིང་ཤོས་ཅིག་ཨིནམ་ད་དེ་གི་སྐབས་ལུ་ལོ་ལྟར་བཞིན་དུ་མི་བརྒྱ་ལས་བཅད་དེ་འཛོམསམ་ཨིན་མས། ཏེ་དུས་ཅི་ཉིནམ་གསུམ་གྱི་རིང་ལུ་མཇལ་ཁ་གནང་ཡོད་མི་གི་ཚེས་བཅུ་འདི་གཟའ་ཕུར་བུ་ཟེར་འཁྲུལ་ནུག། མཁར་བཀའ་གདམས་ཚེས་བཅུ་འདི་ལོ་ལྟར་བཞིན་དུ་རང་ཟླ་བརྒྱད་པའི་ཚེས་13ལས་15ཚུན་མཇལ་ཁ་གནངམ་ཨིན་མས། ཚེས་བཅུ་འདི་གྲོལཝ་དང་བསྟུན་གཡུས་ཁའི་མི་ཚུ་གིས་ལྷ་གསོལ་ཟེར་ལོ་མཆོད་བཏང་ནི་གི་དུས་ཚོད་འགོ་བཙུགསཔ་ཨིན་མས། ཏེ་མཁར་བཀའ་གདམས་ལྷ་ཁང་ནང་རང་ལུགས་ཀྱི་འཆམ་ཚུ་ཡང་དུང་དཀར་ཨོ་རྒྱན་ཆོས་གླིང་དགོན་པའི་དགེ་སློང་དང་མཁར་གཡུས་ཁའི་མི་ཚུ་གིས་རྐྱབ་དོ་ཡོདཔ་སྦེ་བཤད་ཅི། ད་རེས་རྫོང་ཁག་འདི་ནང་ལུ་འཆམ་འདི་ཚུ་དུང་དཀར་དང་མཁར་བཀའ་གདམས་ལྷ་ཁང་དེ་ལས་ལ་བར་ལུ་རྐྱངམ་ཅིག་རྐྱབ་པའི་སྲོལ་འདུག། བླ་མ་ནོར་བུ་རྒྱ་མཚོ་ཚེ་དཔག་མེད་ལོ་བཀའ་བརྒྱད་ལོ་ཟེར་མི་ཚུ་དོ་ག་ཡ་སྦེ་བཏང་། ཏེ་འཆམ་འབད་དེ་འབད་ཞུ་རུང་ཨ་ནི་ཁོ་ར་གི་གཏེར་ཁ་ནང་ཡོད་མི་གི་གུ་རུ་མཚན་བརྒྱད་དེ་ད་ཨ་ནི་འབདཝ་ད་ལུ་ད་ཡུདཔ་ཅིག་ཧ་ལམ་མི་ལོ་འབད་བ་ཅིན་450དེ་ཅིག་རྩིས་ཡར་སོང་ནུག། ཏེ་ང་བཅས་ནཱ་དུང་དཀར་དགོན་པ་གི་ཚེས་བཅུ་རྐྱངམ་ཅིག་ཨིན་ཟེར་ཕམ་འདི་ཚུ་ཡང་ཨ་ནི་སྦེ་སླབ་སྟེ་ལགས། ཡར་དང་ནཱ་གི་འདི་ལགས་བླམ་ཆོསཔ་འདི་ཚུ་ག་ར་གཅིག་ར་ཨིན་ཟེར་ཞུ་ནི་ལགས། ཚེས་བཅུ་སོ་སོ་ག་ཏེ་ཡང་མེད་ནི་འདི་གིས་ནཱ་རྫོང་ཁག་གི་མི་སེར་འདི་ཚུ་ག་ར་ནཱ་གཟིགས་ནི་ཟེར་ཞུ་ནི་ལགས། རོ་པདྨ་གླིང་པ་ཁོ་ར་གི་ཨ་ནི་འཆམ་འདི་སངས་རྒྱས་གླིང་པ་རྡོ་རྗེ་གླིང་པ་ཡན་ལག་གླིང་པ་པདྨ་གླིང་པ་ཟེར་བརྩི་དགོ་མི་འདི་གནད་དོན་འདི་ཨིན་ཟེར་ཞུ་ནི་ལགས། དུང་དཀར་ཨོ་རྒྱན་ཆོས་གླིང་དགོན་པའི་མཁན་པོ་དང་འཁྲིལཝ་ད་གཡུས་ཁའི་མི་ཚུ་གིས་ལམ་སྲོལ་འདི་ཚུ་ཉམས་མ་བཅུག་པར་བདག་འཛིན་འབད་དེ་ར་འདུག་ཟེར་བཤད་ཅི། མི་ལས་མི་བརྒྱུད་འགྱོ་སྟེ་འདི་ད་ལོ་400ལྷགཔ་འགྱོ་ཡི་མས་སྨོ་ལགས། ཆུང་ཀུ་ར་ད་ཨ་ཙི་འགྱོ་སྲིད། ཨིན་དེ་འབད་ཞུ་རུང་ཏེ་གཏིང་ལས་འདི་ཏེ་ཉམས་སོ་བཟུམ་ཅིག་འདི་མ་སོང་ལགས། ཁོ་ར་ག་ཨིན་མི་འདི། མཁར་བཀའ་གདམས་ཚེས་བཅུ་འདི་གཏེར་སྟོན་པདྨ་གླིང་པའི་གདུང་བརྒྱུད་ཀྱིས་གཞི་བཙུགས་མཛད་གནང་གནངམ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ཝེཊ་ནམ་ལུ་འགོ་འདྲེན་འཐབ་མི་སྤྱི་ལོ་2025གི་སྐྱེས་ལོ་20མན་ཆད་ཀྱི་AFC གི་གོ་སྐབས་རྩེད་འགྲན་ནང་ལུ་ད་རིས་འབྲུག་དང་གོ་ཨམ་གྱི་སྡེ་ཚན་གཉིས་ཀྱི་བར་ན་རྩེདཔ་ད་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་བྱིན་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གོ་ཨམ་གྱི་སྡེ་ཚན་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ཚུད་ནུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམ་བཤད་གྲྭ་གིས་དབུ་ཁྲིདཔ་སྦེ་གཟེངས་བསྟོད་བཀྲ་ཤིས་ལེགས་དར་གནང་ཡི། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་ཚུ་བཀོ་བཞག་སའི་གི་ལྟེ་བ་ཚུ་ནང་ལུ་Waste Bank Initiative ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་ཤུལ་མི་མེད་ལས་ཁག་གིས་ཕྱགས་སྙིགས་བཀོ་སའི་གི་ས་གོ་ནང་ལུ་ཤོག་གུ་དང་འབྲེལ་བའི་ཕྱགས་སྙིགས་སྐམ་འབག་འོང་མི་དེ་མར་ཕབ་སོང་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་གཞིས་རྩེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་བརྒྱད་པའི་ཚེས་20གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི། གོ་གནས་གསརཔ་བསྐོ་ནི་དང་ཧིང་ས་རྩིས་སྤྲོད་ལེན་འབད་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི། གཉེན་རྐྱབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་5:37་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་8པའི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་དང་སྟོད་གཉེར་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4:01་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་8པའི་སྤྱི་ཚེས་29་ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10་གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་བསལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16་སི་རིས་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16་སི་རིས་ཞེས་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16་པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000་མར་ཕབ་དང་ཨའི་ཕོན་16་དང་ཨའི་ཕོན་16་པ་ལཱསི་ལུ་དངུལ་ཀྲམ་1000་མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30་དང་ཊོག་ཊའིམ་300་དེ་ལས་ཨེསི་ཨེམ་ཨེསི་300་ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་འདི་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་འདི་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་9་པའི་སྤྱི་ཚེས་24་ལས་སྤྱི་ཚེས་29་ཚུན་ཕྱི་རུ་ཆུ་ཚོད་6་ལས་8་ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་བཅུད་ལྡན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་དགེ་མདོས་བཙན་མདོས་བདུད་མདོས་ ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་42027ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དང་པོ་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་560གནས་པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་འདི་ཚུ་ཚོར་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོར་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་ དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་800,000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2,000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་སའི་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་800,000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ཨིན། ལགས་ལགས་ལགས། ད་ང་བཅས་ར་ཅིསི་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིསི་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བསྟེན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་ཏེ་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། འདི་མ་ཚད་ད་རུང་ང་བཅས་ཀྱིས་ རྒྱལ་སྤྱི་གི་གནས་ཚུལ་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ཟླ་ཚེས་མར་འགྱོ་བ་ཅིན་ཏེ་ཨོམ་འདི་ ཞུ་ནི་ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་གནམ་མེད་ས་མེད་སྨོ་ལགས། སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པ་སི་ཅུ་རའི་ཛར་ཟེར་སླབ་ཨིན་ལགས། པ་སི་ཅུ་རའི་ཛར། སོ་པ་སི་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པ་སི་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པ་སི་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པ་སི་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ལྟ་འགྱོ་95ལས་ཡར་ལྟ་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚེས་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚེས་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱི་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་ཚུན་ཚོད་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱིས་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས་སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱིས་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ་ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་ ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་ཚུར་ཏེ་ཕར་འབདཝ་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གི་ཟད་འགྲོ་དེ་གཏོང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནི་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནི་འབད་རུང་ང་བཅས་ཀྱིས་འབག་སྟེ་གི་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནི་འབད་དེ་གི་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོང་མི་འོང་། ལག་ཏོ་བཅའ་སྟེ་གི་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་མནོ་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་མནོ་ད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གིས་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་མནོ་ནི་འདུག་ལགས། ཏེ་ངོ་རིས་འདི་ང་ར་ང་ར་པི་རའི་ཝེཊ་སྦེ་ངོ་རིས་རོང་པ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་བཞེས་གེ་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་མནོ་ཟེར་མེན་ལགས། དུམ་གྲ་རེ་མནོ་ཡི་ལགས། ཏེ་དོ་རུང་ནི་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་ས་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨུམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨུམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནི་ལས་ཨུམ་ང་འབད་ས་འབག་ཞུ་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་པས། ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་ འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་8པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་སེལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཞེས་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་འདི་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་འདི་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་བཅུད་ལྡན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་176636དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་གྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7 ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་མཐོ་རིམ་བཤད་གྲྭ་གིས་དབུ་ཁྲིད་སྦེ་གཟེངས་བསྟོད་བཀྲ་ཤིས་ལེགས་གྲུབ་གནང་ཡི། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་བཀོ་སའི་གི་ལྟེ་བ་ཚུ་ནང་ལུ་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་ཤུལ་མི་མེད་ལམ་ཁ་གི་ཕྱགས་སྙིགས་བཀོ་སའི་གི་ས་གོ་ནང་ལུ་ཤོག་བུ་དང་འབྲེལ་བའི་ཕྱགས་སྙིགས་སྐམ་པ་བཀོ་མི་དེ་མར་ཕབ་སོང་ནུག། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་17 མན་ཆད་ཀྱི་རྐང་རྩེད་འགྲན་བསྡུར་ནང་ད་རིས་འབྲུག་པའི་སྡེ་ཚན་གྱིས་སི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་མཐོ་རིམ་བཤད་གྲྭ་གིས་དབུ་ཁྲིད་སྦེ་གཟེངས་བསྟོད་བཀྲ་ཤིས་ལེགས་གྲུབ་གནང་ཡི། ཏེ་ད་ཅི་ཆུ་ཚོད་6 གི་གནས་ཚུལ་ནང་ལུ་གོ་གནས་འདི་དབུ་འཛིན་གོངམ་ཟེར་ཞུ་ཡོདཔ་ལས་དེ་ལུ་འཛོལ་པ་བཞེས་གནང་ཟེར་ཞུ་ནི། དགུང་ལོ་39 བཞེས་མི་སྤྲུལ་སྐུ་ཀུན་དགའ་འདི་དགུང་ལོ་7 ལས་དགེ་སློང་ནང་ལུ་འཛུལ་བའི་ཤུལ་ཕྱག་དཔེ་ཚུ་སེའུ་ལ་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་གིས་མ་དོ་བར་རྒྱ་གར་དང་ཏའི་ཝན་ལས་ཡང་སྦྱང་བརྩོན་གནང་ནུག། དེ་ལས་ལོ་གསུམ་ཕྱོགས་གསུམ་དང་བསྙེན་མཚམས་ཚུ་ཐིམ་ཕུག་ལྕགས་རི་དང་སྤ་རོ་ཟུར་རི་དགོན་པ་ལུ་བཅད་གནང་ཡོདཔ་ཨིན་མས། ད་རུང་སྤྱི་ལོ་2021 ལུ་སྤྲུལ་སྐུ་ཀུན་དགའ་གིས་གཞུང་གྲྭ་ཚང་ལས་ཐོས་རྩིས་འཇིམ་གྱི་ལེགས་དར་ཡང་ཞུ་ནུག། ཏེ་ཁོ་གིས་ད་རིས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤ་རོ་གསང་ཆོས་སྐོར་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕྱི་རྒྱལ་ལས་ཕར་ནང་པའི་ཆོས་ཁྱབ་སྤེལ་མཛད་དེ་བྱོན་ནུག། དགེ་ལེགས་ཕུག་ཁྲོམ་སྡེ་གི་གསེར་གཞོང་རྒེད་འོག་ནང་ལུ་ཡོད་མི་དུར་ཁྲོད་ཀྱི་ལམ་འདི་རྩི་ནག་བཏང་ནི་ཨིན་མས། དེ་ཡང་ད་རིས་དུར་ཁྲོད་ཁར་འགྱོ་སའི་གི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་མི་ཚུ་གིས་ལམ་གྱི་གནས་སྟངས་ལུ་ཚ་གྱང་ལང་སྟེ་ཡོདཔ་སྦེ་ཤེས་ནི་ཨིན་མས། ཏེ་དུར་ཁྲོད་འདི་གསེར་གཞོང་རྒེད་འོག་གི་འོག་ལུ་ཨིན་རུང་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་དུར་ཁྲོད་འཛིན་སྐྱོང་འབད་ནི་དེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་ནུག། འཕྲལ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་སྡེ་ཚོགས་འདུའི་སྐབས་དགེ་ལེགས་ཕུག་ཁྲོམ་སྡེ་གིས་གསེར་གཞོང་ལུ་ཡོད་མི་དུར་ཁྲོད་ཁར་འགྱོ་སའི་ལམ་འདི་རྩི་ནག་བཏང་ནི་སྦེ་ཐག་བཅད་ནུག། ཏེ་གསེར་གཞོང་དུར་ཁྲོད་འདི་གསེར་གཞོང་ཁྲིམས་སྲུང་ཞིབ་དཔྱད་སྒོ་ར་ཁ་ལས་མི་ཊར་དག་པ་ཅིག་གི་ས་ཁར་མའུ་གཙང་ཆུ་གི་མཐའ་མར་ཡོདཔ་ཨིན། ཡར་གྱི་བདག་དབང་འདི་ང་བཅས་ལུ་རྩིས་མ་སྤྲོད་པས། དེ་འབདཝ་ད་ལཱ་འབད་ནི་དང་འཛིན་སྐྱོང་འཐབ་ནི་གི་བདག་དབང་འདི་ང་བཅས་ཧེ་མ་ལས་ལེན་ཞིནམ་ལས། ད་ཨ་ནི་གུ་ང་བཅས་ད་རེས་ལམ་འདི་ལེགས་ཤོམ་མིན་འདུག་པ་ལགས། འཁོར་ལམ་འདི། འཁོར་ལམ་འདི་ཏེ་ཡར་ལས་ཡར་ག་ལམ་ད་ལྟོ་རྩི་ནག་བཏང་བཏང་ས་ལས་ཏེ་གསེར་གཞོང་འགྱོ་ས་གི་ལམ་ལས་མར་ཚུན་ཚོད་ཏེ་ང་བཅས་ཨེ་པྲོཆ་རོཌ་འདི་ཧ་ལམ་ཨ་ནི་སྦེ་བལྟཝ་ད་ལུ་འབུམ་12 དེ་ཅིག་ང་བཅས་གཙོ་འཛིན་འགོ་དཔོན་གྱིས་བདག་བཞག་ནི་བཟོ་རིག་གཙོ་འཛིན་འགོ་དཔོན་གྱིས་ཨ་ནེམ་ཅིག་བཏོན་ཏེ་བཟུམ་ཅིག་སྦེ་ལགས། ཨ་ནེམ་ཅིག་འགྱོཝ་མས་པ་ལགས། ཏེ་ཁྲོམ་དཔོན་དང་འཁྲིལཝ་ད་ལམ་འདི་རྩི་ནག་བཏང་ད་པ་ཅིན་བྱ་ཆབ་ཆ་སྦེ་སྡོད་ཚེ་ཁར་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་གསེར་གཞོང་དུར་ཁྲོད་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་10 དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2029གི་ནང་འཁོད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་མཐུན་རྐྱེན་ག་ར་ཁྱབ་ཚུགསཔ་སྦེ་བཟོ་ནིའི་དོན་ལུ་བརྩོན་ཤུགས་བསྐྱེད་མི་དང་འབྲེལ་མཐུན་རྐྱེན་དགོ་པའི་ཡོད་པའི་ས་གནས་ཁག་ཚུ་ནང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་མཐུན་རྐྱེན་ཅིག་དབང་འདུས་ཕོ་བྲང་ཐེག་ཚོགས་རྒེད་འོག་གི་རིན་ཆེན་སྒང་སྟོད་ཀྱི་སྤྱི་འོག་ནང་སྒོ་ཕྱེ་ནུག། ལྟེ་བ་འདི་གིས་ས་གནས་འདི་ཁར་གྱི་ཨ་ལུ་སྐྱེས་ལོ་3ལས་5གི་བར་ན་འབད་མི་ཚུ་ལུ་ཞབས་ཏོག་བྱིན་ནི་ཨིན་མས། སྤྱི་ལོ་2022ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་ཞབས་ཏོག་གི་ཁྱབ་ཚད་དེ་བརྒྱ་ཆ་39མ་ལངམ་ཅིག་ཨིན་མས། རིན་ཆེན་སྒང་སྟོད་ཀྱི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་འདི་གཞུང་ལས་དངུལ་ཀྲམ་ས་ཡ་བཞི་འགྲོ་སོང་བཏང་སྟེ་རྐྱབ་ཡོདཔ་ཨིན་མས། ལྟེ་བ་འདི་ཁ་ཙ་སྒོ་འབྱེད་འབད་ཡོདཔ་ད་དེ་ནང་ལུ་རིན་ཆེན་སྒང་སྟོད་དང་སྨད་ཀྱི་སྤྱི་འོག་ཚུ་ནང་ལས་སྐྱེས་ལོ་3ལས་5གི་བར་ན་འབད་མི་ཨ་ལོ་35དེ་ཅིག་བཙུགས་ཡོདཔ་ཨིན་མས། ལྟེ་བ་འདི་གིས་ཨ་ལོ་ཚུ་བློ་གསར་སློབ་རིམ་ནང་མ་འཛུལ་ལས་ཁོང་རའི་ལྷབ་སྦྱང་གི་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ནི་ལུ་ཕན་ཐོགས་ནི་ཨིན་མས། ཨ་ལོའི་ཕམ་ཚུ་གིས་འབད་རུང་ཁོང་གི་ཨ་ལོ་ཚུ་ལྟེ་བ་ནང་བཙུགས་མི་འདི་གིས་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་འོང་མི་དང་ཕྲང་ཕྲང་ས་བློ་གསར་སློབ་རིམ་ནང་བཙུགས་མི་ཨ་ལོ་ཚུ་གི་བར་ན་ཁྱད་པར་སྦོམ་འདུག་ཟེར་བཤད་ཅི། ཨ་ནི་བཟུམ་ནང་མ་ཚུད་པ་ཅིན་ཨ་ལོ་ཨ་ནི་མི་ཤེས་པས་ལགས། ག་ཅི་དཔེ་ཆ་ནང་ལོག་བཙུགསཔ་ད་ཨ་ལོ་ག་ནི་མ་ཤེས་པར་ཨ་ནི་སྦེ་སྡོད་ཡི་ལགས། ཏེ་ཨ་ནཱ་བཙུགས་ད་འདི་གིས་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་ཁྱིམ་ཨ་ནི་གཞུང་གིས་ཨ་ནི་ཅིག་རྐྱབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས་ང་བཅས། མི་ནགཔ་ཅིག་འབད་ག་ལས་ལཱ་ག་བཟུམ་མའི་ཐོནམ་མས་ལགས། ཏེ་ལཱ་ཐོན་མི་ག་ལས་ཨ་ལུ་དང་གཅིག་ཁར་ཏེ་ད་ཁྲེ་ཁྲེ་ཡང་དྲོ་པ་འགྱོ་ནི་ཕྱི་རུ་འགྱོ་ནི་ཏེ་ལཱ་ག་ཅི་ར་འབད་རུང་ཏེ་ཟེར་ད་སྟབས་མ་བདེ་ཁག་ཁ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ལུ་ཅིག་ད་ཨ་བཟུམ་ཅིག་ནང་ལུ་ཏེ་འགོ་འདྲེན་འཐབ་སྦེ་ནཱ་བཙུགས་བཞག་པ་ཅིན་ཏེ་ལཱ་ཡང་འབད་ཚུགས་པས། ཨ་ལུ་ལས་ཏེ་དཔེ་ཆ་གི་གཞི་བཟུམ་ལེགས་ཤོམ་སྦེ་ར་བཙུགས་ཚུགས་པས་ཟེར་ཞུ་ནི་ལགས། གཅེས་སྐྱོང་ལྟེ་བ་ནང་བཙུགས་མི་ཨ་ལུ་དང་མ་བཙུགས་པའི་གི་བར་ན་ཁྱད་པར་གནམ་མེད་ས་མེད་འདུག་ལགས། ཏེ་བཙུགས་མི་གི་ཨ་ལུ་འདི་སློབ་གྲྭ་ནང་འགྱོ་རུང་གནམ་མེད་ས་མེད་སྤོབས་ཅིག་བཏང་སྟེ་མས་པ་ལགས། ཏེ་མ་བཙུགས་མི་ཨ་ལུ་འདི་སྤོབས་པ་མེད། དང་པ་བཙུགསཔ་ཅིག་སྤོབས་པ་མེད་པར་ཨ་བཟུམ་སྦེ་སྡོདཔ་མས་པ་ལགས། ཏེ་ད་ང་བཅས་ནཱ་འདི་ཨ་བཟུམ་ཅིག་བཙུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། མོ་བཱའིལ་ཡོད་ཊི་ཝི་ཡོད་མི་ཚུ་ཡོད་དེ་མོ་བཱའིལ་དང་ཊི་ཝི་ལྟ། དེ་ལས་ཁ་ཡང་སླ་བསྲེ་ལྐོག་བསྲེ་སྦེ་ལེ་ཤ་སླབ་ནི་འདུག། དེ་ལས་ཏེ་མོ་བཱའིལ་མེད་ཕམ་ཉམ་ཆུང་སྦེ་ཨ་ནི་སྦེ་བྱིན་མ་ཚུགས་མི་ཚུ་ཡོད་དེ་ཨ་ལུ་ཕྱི་ཁ་ལས་ཕར་ས་འདི་ཚུ་རྩེ་ཚ་ཀྲེམ་ནང་ཨ་བཟུམ་འབད་ནི་གི་དཀའ་ངལ་ལེ་ཤ་མཐོང་ཅི་ལགས། ད་ཨ་ལུ་གཅེས་སྐྱོང་ལྟེ་བ་ཆུང་ཀུ་ཅིག་ཨ་ནི་སྦེ་ད་གནམ་མེད་ས་མེད་སྦོམ་མེད་མིན་འདུག་ལགས། ཆུང་སུ་ཅིག་བཙུགས་མི་འདི་གིས་ཏེ་ད་ཐལཝ་འདི་ཚུ་དཀྲོག་མ་དགོ་པས། ཏེ་བརྒྱུད་འཕྲིན་འདི་ཚུ་གནམ་མེད་ས་མེད་ལག་ལེན་མ་འཐབ་འབད་ཞིནམ་ལས་ད་ཨ་ལུ་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ལགས། དབང་འདུས་ཕོ་བྲང་གིས་རྫོང་ཁ་ཤེས་རིག་ལས་ཚན་དང་འཁྲིལཝ་ད་ལྟེ་བ་འདི་རྫོང་ཁ་ནང་གྲལ་བཙུགས་ཀྱི་མཐུན་རྐྱེན་ཡོད་པའི་དཔེ་སྟོན་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་པ་ཨིན་ཟེར་བཤད་ཅི། ད་ང་བཅས་ནཱ་རིན་ཆེན་སྒང་གི་འདི་ང་བཅས་ཀྱིས་དཔེ་སྟོན་བཙུགསཔ་ཅིག་སྦེ་དེ་ལས་ང་བཅས་ཀྱི་སློབ་སྟོན་པ་འདི་ཚུ་འབད་རུང་འདྲ་ག་ཅི་ཐད་ཁར་ལུ་འབད་རུང་འདྲ་ནཱ་འོང་ཞིནམ་ལས་གཅིག་ཁར་སྦེ་ང་བཅས་ཀྱི་པྲོ་ཕེ་ཤ་ནཱལ་ཌི་ཝེ་ལོབ་མེནཊ་ལགས་མཁས་རིག་འདི་ཚུ་ག་ར་ང་བཅས་ནཱ་གཅིག་ཁར་སྦེ་ར་ནཱ་ལས་ཕར་བྱིན་ནི་གི་ཏེ་ང་བཅས་ཀྱི་ཐབས་ལམ་ཅིག་ཏེ་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་རེས་དབང་འདུས་ཕོ་བྲང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་25ཡོདཔ་ད་དེ་ཚུ་ནང་སློབ་སྟོན་པ་46ཡོད་མི་ཚུ་གིས་སློབ་ཕྲུག་600ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། ཏེ་རྫོང་ཁ་ཤེས་རིག་གཙོ་འཛིན་འགོ་དཔོན་འོགམ་གིས་སླབ་མི་ནང་རྩིས་ལོ་2024དང་25གི་བར་ན་རྫོང་ཁ་ནང་འཁོད་ལུ་དེ་བཟུམ་མའི་ལྟེ་བ་ཐེབས་10སྒོ་ཕྱེ་འོང་ཟེར་བཤད་ཅི། དབང་འདུས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་ཚུ་བཀོ་སའི་ལྟེ་བ་ཚུ་ནང་ལུ་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་ཤུལ་མི་མེད་ལམ་ཁ་གི་ཕྱགས་སྙིགས་བཀོ་སའི་ས་གོ་ནང་ལུ་ཤོག་གུ་དང་འབྲེལ་བའི་ཕྱགས་སྙིགས་སྐམ་འབག་འོང་མི་དེ་མར་ཕབ་སོང་ནུག། དེ་ཡང་ཧེ་མ་གི་ཟླཝ་གཅིག་གི་ནང་འཁོད་ལུ་ཐིམ་ཕུག་ཁྲོམ་སྡེ་གིས་ཕྱགས་སྙིགས་སྣུམ་འཁོར་ཊཱག་175དེ་ཅིག་གི་དོས་ཚུ་མར་ཕབ་འབད་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ཁྲོམ་སྡེ་གི་ས་གོ་ཚུ་ནང་ལུ་ཕྱགས་སྙིགས་བཀོ་བཞག་ས་ལས་ཕྱགས་སྙིགས་སྣུམ་འཁོར་ཊཱག་80དེ་ཅིག་དང་དེ་གི་ལྷག་ལུས་ཚུ་སྒེར་གྱི་ཕྱགས་སྙིགས་ཚོང་འབྲེལ་འཐབ་མི་ཚུ་གིས་བསྡུ་ཡོདཔ་ཨིན་མས། སྤྱི་ཟླ་བརྒྱད་པའི་ཟླཝ་ཕྱེད་ལས་འགོ་བཙུགས་མི་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་རིམ་དེ་གིས་མི་སེར་ཚུ་ལས་ཕྱགས་སྙིགས་ཚུ་ཉོ་དོ་ཡོདཔ་ད་དེ་ཡང་རྒྱལ་ས་ལུ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་ཐོན་མི་དེ་སེལ་ནི་གི་དོན་ལུ་ཨིན་མས། ཏེ་ད་རེས་ཕྱགས་སྙིགས་ཉོ་སའི་ས་གོ་ཚུ་གིས་ཉིན་ལྟར་བཞིན་དུ་ཕྱགས་སྙིགས་སྐམ་ཊཱན་2ལྷགཔ་ཅིག་གི་རྩིས་བསྡུ་ལེན་འབད་དོ་ཡོདཔ་ཨིན་མས། བྷུ་ཊཱན་ཝེསཊ་བེངཀ་འགོ་བཙུགས་སྦེ་ང་བཅས་ཟླཝ་གཅིག་དེ་ཅིག་ཡར་སོ་ཡི། ཟླཝ་གཅིག་གི་རིང་ལུ་ང་བཅས་མི་སེར་ལས་རྒྱབ་སྐྱོར་དང་ངོས་ལེན་ཡང་སྦོམ་སྦེ་ར་ཐོབ་ཅི་ལགས། ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ང་བཅས་ར་མ་འོངས་པ་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ལུ་ང་བཅས་ཀྱིས་རྒྱབ་སྐྱོར་ཡང་ཕུལ་ཚུགས་ནི་བཟུམ་མཐོངམ་མས་ལགས། དེ་ནང་ལུ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ར་ནཱ་སྣུམ་འཁོར་ཡར་ཕྱགས་སྙིགས་སྐྱེལ་མི་གི་གྱངས་ཁ་ལས་འབད་དེ་འབད་ཞུ་རུང་ཏེ་ཕབ་ཡར་སོང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་མར་ང་བཅས་ར་ད་རེས་ནངས་པ་མར་ལུ་ཕྱགས་སྙིགས་ཚུ་མར་ འགྱོཝ་འབདཝ་ད་ལུ་ཏེ་མེ་མེ་ལ་ཁ་ལུ་ད་ད་རེས་ནངས་པ་ཡར་སྐྱེ་མི་བཟུམ་ཅིག་ཏེ་ཆགས་ནི་འདི་ཨ་ཙི་མར་ཕབ་སྦོམ་སྦེ་ར་འགྱོ་ནི་མས་ཟེར་ང་རང་ཁོངས་གཏོགས་ལས་དེ་སྦེ་ཞུ་ནི་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མི་ནང་རུད་གཏུབ་པའི་ཕྱགས་སྙིགས་ཚུ་མེ་རླུང་དང་ལུད་ཚུ་བཟོ་སྟེ་ཕྱགས་སྙིགས་མར་ཕབ་འབད་ནི་གི་ཐབས་ལམ་ཚུ་བལྟ་དོ་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་འབད་རུང་ཕྱགས་སྙིགས་ཚུ་མར་ཕབ་འགྱོ་སྟེ་ཡོདཔ་སྦེ་མཐོང་ཚུགས་པས་ཟེར་བཤད་ཅི། ང་གིས་ལཱ་གཞན་ཚུ་འབད་མ་ཚུགས་རུང་ཕྱགས་སྙིགས་ཚུ་ཁྱིམ་ནང་བསགས་བཞག་སྟེ་ཕྱི་ཁ་ལས་ཕར་འགྱོ་བའི་སྐབས་ཀོ་བ་འབག་འགྱོ་དོ། ལས་རིམ་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་དོ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་བཀའ་དྲིན་ཆེ་ཟེར་སླབ་ནི་ཨིན། ད་ཤེལ་ག་ཏེ་ཕར་འགྱོ་རུང་ལམ་དང་ཤོག་ཀུ་ཕད་ཙི་ར་ལུ་བེ་རི་བོ་ཏལ་བ་ལུ་བཀོ་བཞག་པས་ལགས། ད་ཨ་ནི་ཁྲོམ་འདི་མི་གིས་ཨ་ནི་དང་ཟེར་འབད་ཞིན་ན་གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ཏེ་འགྱོ་རུང་ཧིང་སངས་ས་སྦེ་ཤོག་ཀུ་མི་མཐོང་མས། དེ་ལས་བེ་རི་བོ་ཏལ་མིན་འདུག་ཕྱགས་སྙིགས་གིས་ད་ཏི་རུ་ཐོབ་པའི་དུས་ཨིན་མས་ལགས། གོ་མ་དེ་ལས་བཙོག་པ་གི་ལས་ཐམས་ཅད་རང་ཁྱིམ་ནི་ཡོད་འདུག། ཧེ་མ་འབད་བ་ཅིན་མི་ཚུ་གིས་ཕྱགས་སྙིགས་ཚུ་ག་ཚོད་བཀོ་བཞགཔ་མས། ཨིན་རུང་ད་རེས་མི་ཚུ་གིས་ཕྱགས་སྙིགས་ཀྱི་ཏི་རུ་ཐོབ་དོ་ཡོདཔ་ལས་བཙོང་ནི་གི་དོན་ལུ་བདག་འཛིན་འཐབ་བཞགཔ་མས། ཏེ་ཕྱགས་སྙིགས་ཀྱི་ཏི་རུ་ཅིག་ར་ཐོབ་ཚུགས་རུང་ང་བཅས་ལུ་ཕན་ཐོགས་ཚུགས་པས། ཏིག་ཏ་རེ་ཏི་རུ་ཚུ་ཉོ་ནི་ཕན་ཐོགས་ལགས། ཐིམ་ཕུག་ལུ་ཕྱགས་སྙིགས་བཀོ་སའི་ས་གོ་རེ་ནང་ཕྱགས་སྙིགས་ཉོ་མི་རེ་རེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ཐིམ་ཕུག་ཁྲོམ་སྡེ་གིས་ཤོག་གུ་དང་འབྲེལ་བའི་ཕྱགས་སྙིགས་སྐམ་ཊཱན་850་དེ་ཅིག་དང་རུད་གཏུབ་པའི་ཕྱགས་སྙིགས་ཊཱན་780་ལྷགཔ་ཅིག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་རྫོང་གཞིས་ཁག་དང་ལྷ་ཁང་དགོན་སྡེ་ཁག་ཚུ་ནང་ལུ་ཚེས་བཅུ་དང་ས་གནས་ཁག་གི་དུས་སྟོན་འགོ་འདྲེན་འཐབ་སྲོལ་ཡོད་མི་ཚུ་ང་བཅས་ར་གི་ལམ་སྲོལ་གྱི་ཁྱད་ཆོས་བཟངམ་ཅིག་ཨིན། ཏེ་ཚེས་བཅུ་དང་དུས་སྟོན་ཚུ་རང་ལུ་ཚོགས་བསག་ནི་དང་ལས་སྒྲིབ་དག་ནི་དེ་ལས་མི་སྡེ་གི་འབྲེལ་བ་ཡར་དྲག་གཏང་ནི་གི་དུས་ཚོད་ཅིག་ཨིན་མས། དེ་བཟུམ་སྦེ་པདྨ་དགའ་ཚལ་མཁར་གཡུས་ཚན་ནང་ལུ་འབད་བ་ཅིན་མཁར་བཀའ་གདམས་ཚེས་བཅུ་འདི་རྫོང་ཁག་འདི་ནང་གི་དུས་སྟོན་རྙིང་ཤོས་ཅིག་ཨིནམ་ད་དེ་གི་སྐབས་ལུ་ལོ་ལྟར་བཞིན་དུ་མི་བརྒྱ་ལས་བཅད་དེ་འཛོམསམ་ཨིན་མས། ཏེ་དུས་ཅི་ཉིནམ་གསུམ་གྱི་རིང་ལུ་མཇལ་ཁ་གནང་ཡོད་མི་གི་ཚེས་བཅུ་འདི་གཟའ་ཕུརཔ་སྦེ་གྲོལ་ནུག། མཁར་བཀའ་གདམས་ཚེས་བཅུ་འདི་ལོ་ལྟར་བཞིན་དུ་རང་ཟླ་བརྒྱད་པའི་ཚེས་13་ལས་15་ཚུན་མཇལ་ཁ་གནངམ་ཨིན་མས། ཚེས་བཅུ་འདི་གྲོལཝ་དང་བསྟུན་གཡུས་ཁའི་མི་ཚུ་གིས་ལྷ་གསོལ་ཟེར་ལོ་མཆོད་བཏང་ནི་གི་དུས་ཚོད་འགོ་བཙུགསཔ་ཨིན་མས། ཏེ་མཁར་བཀའ་གདམས་ལྷ་ཁང་ནང་རང་ལུགས་ཀྱི་འཆམ་ཚུ་ཡང་དུང་དཀར་ཨོ་རྒྱན་ཆོས་གླིང་དགོན་པའི་དགེ་སློང་དང་མཁར་གཡུས་ཁའི་མི་ཚུ་གིས་རྐྱབ་དོ་ཡོདཔ་སྦེ་བཤད་ཅི། ད་རེས་རྫོང་ཁག་འདི་ནང་ལུ་འཆམ་འདི་ཚུ་དུང་དཀར་དང་མཁར་བཀའ་གདམས་ལྷ་ཁང་དེ་ལས་ལ་བར་ལུ་རྐྱངམ་ཅིག་རྐྱབ་པའི་སྲོལ་འདུག། བླ་མ་ནོར་བུ་རྒྱ་མཚོ་ཚེ་དཔག་མེད་ལུ་བཀའ་སྤྱི་ལུ་སེམས་སུ་ག་ཡེ་སྦེ་བཏང་། ཏེ་འཆམ་འབད་དེ་སྦེ་ཕྱི་རུ་ཨ་ནི་ཁོ་ར་གི་གཏེར་ཁ་ནང་ཡོད་མི་གི་གུ་རུ་མཚན་བརྒྱད་དེ་ད་ཨ་ནི་འབདཝ་ད་ལུ་ད་ཡུལ་ཅག་ལ་མི་ལོ་འབད་བ་ཅིན་450་དེ་ཅིག་རྩིས་ཡར་སོང་ནུག། ང་བཅས་ནཱ་དུང་དཀར་དགོན་པ་གི་ཚེས་བཅུ་རྐྱངམ་ཅིག་ཨིན་ཟེར་ཕམ་འདི་ཚུ་གིས་ཨ་ནི་སྦེ་སླབ་སྟེ་ལགས། ཡར་དང་ནཱ་གི་འདི་ལགས་བླམ་ཆོས་པ་འདི་ཚུ་ག་ར་གཅིག་ར་ཨིན་ཟེར་ཞུ་ནི་ལགས། ཚེས་བཅུ་སོ་སོ་ག་ཏེ་ཡང་མེད་ནི་འདི་གིས་ནཱ་རྫོང་ཁག་གི་མི་སེར་འདི་ཚུ་ག་ར་ནཱ་གཟིགས་ནི་ཟེར་ཞུ་ནི་ལགས། རོ་པདྨ་གླིང་པ་ཁོ་ར་གི་ཨ་ནི་འཆམ་འདི་སངས་རྒྱས་གླིང་པ་རྡོ་རྗེ་གླིང་པ་ཡན་ལག་གླིང་པ་པདྨ་གླིང་པ་ཟེར་བརྩི་དགོ་མི་འདི་གནད་དོན་འདི་ཨིན་ཟེར་ཞུ་ནི་ལགས། དུང་དཀར་ཨོ་རྒྱན་ཆོས་གླིང་དགོན་པའི་མཁན་པོ་དང་འཁྲིལཝ་ད་གཡུས་ཁའི་མི་ཚུ་གིས་ལམ་སྲོལ་འདི་ཚུ་ཉམས་མ་བཅུག་པར་བདག་འཛིན་འབད་དེ་ར་འདུག་ཟེར་བཤད་ཅི། མི་ལས་མི་བརྒྱུད་འགྱོ་སྟེ་འདི་ད་ལོ་400་ལྷགཔ་འགྱོ་ཡི་མས་སྨོ་ལགས། ཆུང་ཀུ་ར་འདི་ཨ་ཙི་འགྱོ་སྲིད། ཨིན་དེ་འབད་ཞིནམ་ལས་ཏེ་གཏིང་ལས་འདི་ཏེ་ཉམས་གསོ་བཟུམ་ཅིག་འདི་མ་སོང་ལགས། ཁོ་ར་ག་ཨིན་མི་འདི། མཁར་བཀའ་གདམས་ཚེས་བཅུ་འདི་གཏེར་སྟོན་པདྨའི་གླིང་པའི་གདུང་བརྒྱུད་ཀྱིས་གཞི་བཙུགས་མཛད་གནང་གནངམ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་བའི་བསྒང་ར་ཡོད། ད་གནས་ཚུལ་འཕྲོ་མཐུད་ནང་ལུ་རྩེད་རིགས་ཀྱི་གནས་ཚུལ་ཚུ་ཞུ་གེ། ལྷོ་ཨེ་ཤི་ཡའི་རྐང་རྩེད་ཚོགས་པ་སཱཕ་གི་སྐྱེས་ལོ་17་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་གྱིས་སྲི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། ཐིམ་ཕུག་ལྕང་གླིང་ཐང་ལུ་སྦེ་རྩེད་འགྲན་འབད་བའི་སྐབས་ལུ་བར་མཚམས་མ་ལེན་པའི་ཧེ་མ་འབྲུག་པའི་སྡེ་ཚན་གྱིས་གོལ་གཉིས་བཙུགས་ཡོདཔ་ད་སྲི་ལང་ཀ་གི་སྡེ་ཚན་གྱིས་གོལ་གཅིག་བཙུགས་མ་ཚུགས་པས། དེ་ལས་བར་མཚམས་ཀྱི་ཤུལ་ལས་འབྲུག་པའི་སྡེ་ཚན་གྱིས་གོལ་གསུམ་དང་སྲི་ལང་ཀ་གི་སྡེ་ཚན་གྱིས་གོལ་གཅིག་བཙུགས་ཏེ་ཡོདཔ་ཨིན། དེ་འབདཝ་ལས་ད་རེས་ཀྱི་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་གོལ་ལྔ་དང་སྲི་ལང་ཀ་གི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། འབྲུག་པའི་སྡེ་ཚན་གྱིས་གཟའ་མིག་དམར་གྱི་ཚེ་པ་ཀི་སི་ཐན་དང་གཟའ་ཕུར་བུའི་ཚེ་བལ་པོ་གི་སྡེ་ཚན་དང་གཅིག་ཁར་རྩེད་ནི་ཨིན་མས། ཝེཊ་ནམ་ལུ་འགོ་འདྲེན་འཐབ་མི་སྤྱི་ལོ་2025གི་སྐྱེས་ལོ་20མན་ཆད་ཀྱི་AFC གི་གོ་སྐབས་རྩེད་འགྲན་ནང་ལུ་ད་རིས་འབྲུག་དང་གུ་ཨམ་གྱི་སྡེ་ཚན་གཉིས་ཀྱི་བར་ན་རྩེདཔ་ད་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་གྱི་སྡེ་ཚན་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་ནུག། ད་རིས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་45ཡོད་མི་ཚུ་སྡེ་ཚན་10ལུ་བགོ་སྟེ་སྦེ་རྩེད་འགྲན་འབད་དོ་ཡོདཔ་ཨིན་མས། ཏེ་སྡེ་ཚན་ཁག་ཚུ་ནང་ལས་རྒྱལ་ཁ་ཐོབ་མི་གི་སྡེ་ཚན་ཚུ་དང་ཨང་གཉིས་པ་ཐོན་མི་ཚུ་གི་གྲས་ལས་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་2པའི་གི་སྤྱི་ཚེས་6ལས་23ཚུན་ལུ་འགོ་འདྲེན་འཐབ་ནི་སྦེ་ཡོད་མི་མཐའ་དཔྱད་ཀྱི་རྩེད་འགྲན་ནང་ལུ་ལྷོད་ནི་ཨིན་མས། འབྲུག་པའི་སྡེ་ཚན་གྱིས་གཟའ་མིག་དམར་གྱི་ཚེ་ཝེཊ་ནམ་དང་གཟའ་ཕུར་བུའི་ཚེ་སི་རི་ཡ་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་ད་རིས་གུ་ཨམ་དང་རྩེད་འགྲན་འབད་བའི་སྐབས་ལུ་འབྲུག་གི་ཧོངས་ལས་གོལ་འདི་ཀུན་བཟང་བསྟན་འཛིན་གྱིས་བཙུགས་ཏེ་ཡོདཔ་ད་རྩེད་འགྲན་འདི་ནང་ལས་རྩེད་འགྲན་པ་དྲག་ཤོས་སྦེ་ཐོན་ནུག། གེམ་གྱི་མེན་ཨོཕ་ދ་མེཆ་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཞུ་ནི། ད་རིས་གཞན་དེ་ཅིག་འདི་ང་བཅས་རྒྱལ་ནི་སེམས་འདི་རྒྱལ་ནི་གི་སེམས་འདི་ཡོད་ལགས། དེ་འབདཝ་ད་ནཱ་ཟེར་གེམ་ནང་གི་སི་ཅུ་ཨེ་ཤཱན་སོ་སོ་ར་ཨིན་ཏེ་ང་བཅས་ཀྱིས་རྒྱལ་མ་ཚུགས། སོ་ང་བཅས་ནེགསི་མེཆ་གི་དོན་ལུ་ཊེག་ཊི་ཀ་ལི་ཕི་ཟི་ཀ་ལི་མེན་ཊ་ལི་པི་རི་པེར་ཡོད་ཟེར་ཞུ་ནི། སོ་ང་བཅས་འབྲུག་མི་ཡོངས་ག་ར་གིས་ང་བཅས་ལུ་སཔ་པོརཊ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གནས་ཚུལ་གཙོ་དོན་ཚུ་དེམ་ཅིག་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་ལས་སྤྲུལ་སྐུ་ཀུན་དགའ་བསྟན་འཛིན་ལུ་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམ་མཐོ་རིམ་བཤད་གྲྭ་གིས་དབུ་ཁྲིད་སྦེ་གཟེངས་བསྟོད་ཀྱི་བཀྲ་ཤིས་ལེགས་འདེབས་གནང་ཡི། ཐིམ་ཕུག་ཁྲོམ་སྡེ་ནང་ཕྱགས་སྙིགས་བཀོ་སའི་གི་ལྟེ་བ་ཚུ་ནང་ལས་ཝེསཊ་བེངཀ་ཨི་ནི་ཤི་ཨེ་ཊིབ་ཟེར་མི་ལས་སྡེ་གིས་ཕྱགས་སྙིགས་ཉོ་ནི་འགོ་བཙུགས་པའི་ཤུལ་མེ་མེ་ལ་ཁ་གི་ཕྱགས་སྙིགས་བཀོ་སའི་གི་ས་གོ་ནང་ཤོག་གུ་དང་འབྲེལ་བའི་ཕྱགས་སྙིགས་སྐམ་འབག་འོང་མི་འདི་མར་ཕབ་སོང་ནུག། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་17མན་ཆད་ཀྱི་རྐང་རྩེད་འགྲན་བསྡུར་ནང་ད་རིས་འབྲུག་པའི་སྡེ་ཚན་གྱིས་སི་རི་ལང་ཀ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་ཚེས་20གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་ཕྱི་རུ་ཆུ་ཚོད་5དང་སྐར་མ་37ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རྒྱལམོ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གཟིགས་གནང་། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་བརྒྱད་པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་བཅུ་པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་སེལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཞུ་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་འདི་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་འདི་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་བརྒྱད་པའི་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཅུ་པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་407ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་བཅུ་པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་བཅུ་པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་ 24 དྲོ་པ་ཆུ་ཚོད་10 ཐམ་དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་ 3226000 དང་ཡང་ན་ www.bbs.bt དེ་ལས་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་ 10 པའི་སྤྱི་ཚེས་ 8 ལས་ 10 ཐམ་ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་ 10 པའི་སྤྱི་ཚེས་ 8 དྲོ་པ་ཆུ་ཚོད་ 9 ལས་ཉིནམ་ཆུ་ཚོད་ 1 ཚུན་ཨང་གྲངས་ 1 ལས་ 25 དང་ཉིནམ་ཆུ་ཚོད་ 2 ལས་ཕྱི་རུ་ཆུ་ཚོད་ 5 ཚུན་ཨང་གྲངས་ 26 ལས་ 50 ཚུན་འབད་ནི་ཨིན། སྤྱི་ཟླ་ 10 པའི་སྤྱི་ཚེས་ 9 དྲོ་པ་ཆུ་ཚོད་ 9 ལས་ཉིནམ་ཆུ་ཚོད་ 1 ཚུན་ཨང་གྲངས་ 51 ལས་ 75 དང་ཉིནམ་ཆུ་ཚོད་ 2 ལས་ཕྱི་རུ་ཆུ་ཚོད་ 5 ཚུན་ཨང་གྲངས་ 76 ལས་ 100 ཚུན་འབད་ནི་ཨིན། སྤྱི་ཟླ་ 10 པའི་སྤྱི་ཚེས་ 10 ཐམ་དྲོ་པ་ཆུ་ཚོད་ 9 ལས་ཉིནམ་ཆུ་ཚོད་ 1 ཚུན་ཨང་གྲངས་ 101 ལས་ 114 ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 3226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་ 16 པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་ 1683 ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་ 1714 དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ཤུལ་མའི་ཟླཝ་གི་སྤྱི་ཚེས་ 10 ལས་ 18 ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གིས་སྤྱི་ལོ་ 2024 ལས་ 2028 ཚུན་ལོ་ལྔ་གི་དོན་ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནིའི་དོན་ལུ་རྒྱལ་ཁབ་མཉམ་འབྲེལ་གྱི་ཐབས་ཇུས་གསརཔ་ཅིག་འགོ་བཙུགས་ནུག། འབྲུག་གི་རྒྱ་མི་ཚོགས་སྡེ་གིས་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་འབྲེལ་གྱི་ཞབས་ཏོག་ཚུ་རྨགཔ་དང་ཨམ་སྲུ་ངོ་མ་སྦེ་མེད་པར་བྱིན་ནི་མི་འོང་ཟེར་བའི་ཉེན་བརྡ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཤུལ་མའི་ཟླཝ་གི་སྤྱི་ཚེས་ 10 ལས་ 18 ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་གཞུང་དང་ཚོང་པའི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནི་ཨིནམ་མ་ཚད་ཨོསི་ཊེ་ལི་ཡ་ལུ་སྡོད་པའི་འབྲུགཔ་ཚུ་ལུ་ཡང་མཇལ་འཕྲད་གནང་ནི་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་ལས་གསལ་བསྒྲགས་ཅིག་དང་འཁྲིལཝ་ད་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་མི་དབང་མངའ་ཞབས་མཆོག་གིས་སིཌ་ནི་ལུ་དང་སྤྱི་ཚེས་13གྱི་ཚེ་ཀེན་བེ་ར་དེ་ལས་སྤྱི་ཚེས་16གི་ཚེ་པརཐ་ལུ་གཟིགས་སྐོར་གནང་སྟེ་འབྲུགཔ་ཚུ་ལུ་མཇལ་འཕྲད་གནང་འོང་ཟེར་བཀོད་ནུག། འབྲུག་དང་ཨོསི་ཊེ་ལི་ཡ་གི་བར་ན་སྤྱི་ལོ་1960་རེ་གྲངས་ལུ་ཨོསི་ཊེ་ལི་ཡ་གིས་འབྲུག་རྒྱལ་ཁབ་འདི་ཀོ་ལོམ་བོ་པི་ལཱན་ཟེར་ཚོགས་པའི་འཐུས་མི་སྦེ་འཛུལ་ནི་ལུ་ཆ་རོགས་འབད་ཞིནམ་ལས་ཚུར་མཐུན་ལམ་དམ་ཟབ་སྦེ་ཡོདཔ་ཨིན་མས། ད་རུང་ཨོསི་ཊེ་ལི་ཡ་གིས་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ནི་ནང་ཡང་རྒྱབ་སྐྱོར་འབད་ནུག། ཏེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ལེགས་ཤོམ་ཡོདཔ་ལས་ད་རེས་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་ལས་མཐོ་ཤོས་ར་ཨོསི་ཊེ་ལི་ཡ་ལུ་ཡོདཔ་ཨིན་མས། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ཉིནམ་གསུམ་གྱི་རིང་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསར་བཏོན་འབད་དེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་གཞན་དང་མ་འདྲ་བའི་ས་གོ་ཅིག་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་དུང་དཀར་རྫོང་འདི་རྫོང་གཞིས་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་རྫོང་དེ་ཡང་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18ཀྱི་ས་ཁར་སྒང་ཐོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟགས་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅི་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངས་མི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག་སློབ་དཔོན་སློབ་སྦྱོང་གི་ལྟེ་བ་ཅིག་དེ་ལས་སློབ་གྲྭ་ཅིག་ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གི་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་བསྒྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲོས་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་རྩོད་བཤེར་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་སྤྱི་ལོ་2024ལས་2028ཚུན་ལོ་ལྔ་གི་དོན་ལུ་རྒྱལ་ཁབ་མཉམ་འབྲེལ་གྱི་ཐབས་ཇུས་གསརཔ་འགོ་བཙུགས་ཡོདཔ་ཨིན། ཏེ་ཧེ་མའི་གཟའ་སྤེནམ་གི་ཚེ་གསལ་བསྒྲགས་འབད་མི་ཐབས་ཇུས་གསརཔ་དེ་ཡང་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་ལོ་ལྔའི་འཐབ་ཇུས་གསརཔ་འདི་ཡང་མི་མང་འཛིན་སྐྱོང་ལས་སྡེ་དང་སྒེར་སྡེ་གོང་འཕེལ་དེ་ལས་མི་སྟོབས་གོང་འཕེལ་གྱི་གནད་དོན་ངོ་མ་གསུམ་ལུ་གཙོ་བོ་བཏོན་ཏེ་གཞུང་གི་གོང་འཕེལ་ལས་རིམ་ཚུ་རྩ་བརྟན་བཟོ་ནི་གི་དོན་ལུ་ཨིན་མས། ད་རུང་ལས་རིམ་འདི་གི་གྲོས་གཞི་ནང་གནམ་གཤིས་གནས་སྟངས་དང་རང་བཞིན་གྱི་རྐྱེན་ངན་ཚུ་ལས་བཀག་ནི་གི་དོན་ལུ་རང་བཞིན་དང་མཐུན་པའི་ཐབས་ལམ་ཚུ་གི་སྐོར་ལས་ཡང་ཚུད་དེ་འདུག། ཏེ་འབྲུག་རྒྱལ་ཁབ་ཀྱིས་ཧེ་མའི་ལོ་20གི་ནང་འཁོད་དབུལ་ཕོངས་མར་ཕབ་འབད་ནི་དང་གསོ་བ་དང་ཤེས་རིག་ཡར་དྲག་གཏང་ནི་ལུ་གྲུབ་འབྲས་སྦོམ་སྦེ་ར་ཐོན་ཏེ་ཡོདཔ་ཨིན། དེ་གིས་སྦེ་འབྲུག་རྒྱལ་ཁབ་འདི་སྤྱི་ལོ་2023སྤྱི་ཟླ་12པའི་ནང་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཀྱི་གནས་རིམ་ནང་ལས་མཐར་འཁྱོལ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་མར་ཕབ་འགྱོ་མི་དང་ན་གཞོན་ལཱ་གཡོག་མེད་པའི་ཚད་གཞི་མཐོ་སུ་སྦེ་ར་ཡོདཔ་ཨིན་མས། འཐབ་ཇུས་གསརཔ་དེ་གི་འོག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་སྒེར་སྡེ་གོང་འཕེལ་དང་གནམ་གཤིས་འགྱུར་བ་དེ་ལས་རྐྱེན་ངན་གྱི་ཉེན་ཁ་མར་ཕབ་དང་བཀག་ཐབས་འབད་ནི་དེ་ལས་ལུང་ཕྱོགས་མཉམ་འབྲེལ་འབད་ནི་ཨིན། དེ་གིས་འབྲུག་ལུ་སྲིད་བྱུས་བསྒྱུར་བཅོས་འབད་ནི་དང་དཔལ་འབྱོར་གྱི་ལས་རིམ་མངམ་སྦེ་བཟོ་ནི་དེ་ལས་ཞབས་ཏོག་མ་ཐོབ་པའི་ས་གནས་ཚུ་ནང་གཞི་རྟེན་མཐུན་རྐྱེན་ཚུ་རྐྱབ་ནི་དེ་བཟུམ་སྦེ་མི་སྟོབས་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་ནི་ཨིན། ཏེ་རྒྱལ་ཁབ་མཉམ་འབྲེལ་གྱི་འཐབ་ཇུས་གསརཔ་དེ་ཡང་ང་བཅས་ཀྱིས་འབྲུག་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ཡོད་པའི་གྲུབ་འབྲས་ཅིག་ཨིནམ་མ་ཚད་སྤྱི་ལོ་2024ལས་2029གི་བར་ན་ལོ་ལྔའི་འཆར་གཞི་13པ་དེ་གི་ལྷན་ཐབས་སྦེ་ཨིན། ཏེ་སྤྱི་ལོ་1966ལུ་གཞི་བཙུགས་འབད་མི་ཨེ་ཤི་ཡ་གོང་འཕེལ་དངུལ་ཁང་འདི་འཐུས་མི་རྒྱལ་ཁབ་68ཀྱིས་བདག་དབང་འབད་དེ་ཡོདཔ་ད་དངུལ་ཁང་འདི་གིས་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཚུ་ནང་དབུལ་ཕོངས་རྩ་མེད་གཏང་ནི་ལུ་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་1995ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། དེ་ཡང་IGFཟེར་མི་གཏེར་ཁ་དང་ས་གཏེར་དེ་ལས་ལྕགས་ཀྱི་རིགས་དང་ཡུན་བརྟན་གོང་འཕེལ་གྲོས་འཛོམས་ཀྱིས་ཞིབ་འཇུག་ཅིག་འབད་མི་ལུ་གཞི་བཞག་སྟེ་བཅའ་ཁྲིམས་འདི་བསྐྱར་ཞིབ་འབད་དགོ་པའི་གྲོས་འཆར་བཀོད་ནུག། ཏེ་IGFགིས་ས་གཏེར་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་ཞི་བའི་མི་སྡེ་ལས་ཚོགས་ཚུ་གཅིག་ཁར་འཛོམས་བཅུག་སྟེ་ས་གཏེར་ལག་ལེན་གྱི་ཐབས་ཤེས་སྟོན་ནི་དང་ཡུན་བརྟན་གོང་འཕེལ་གྱི་སྐོར་ལས་གྲོས་བསྡུར་འབདཝ་ཨིན་མས། དེ་ཡང་འཐུས་མི་རྒྱལ་ཁབ་85གི་གྲས་ལས་གཅིག་འབྲུག་རྒྱལ་ཁབ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་2018ལུ་IGFགི་འཐུས་མི་སྦེ་འཛུལ་བའི་ཤུལ་མ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་རྒྱལ་ཁབ་ཀྱི་ས་གཏེར་སྲིད་བྱུས་གཞི་བཀོད་འདི་བརྟག་ཞིབ་འབད་ནི་གི་དོན་ལུ་མཉམ་འབྲེལ་དང་གྲོགས་རམ་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་ལས་IGFགིས་ཞིབ་འཇུག་ཅིག་འབད་བའི་སྐབས་འབྲུག་རྒྱལ་ཁབ་ཀྱི་ས་གཏེར་ལས་སྡེ་ནང་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྲིད་བྱུས་དང་བཅའ་ཁྲིམས་དེ་ལས་ལམ་ལུགས་ཚུ་དུས་མཐུན་བཟོ་སྟེ་མཐུན་སྒྲིལ་འབད་དགོཔ་སྦེ་མཐོང་ནུག། There are many other regulations linked to the Act. བཅའ་ཁྲིམས་འདི་དང་འབྲེལ་བའི་གི་གཞན་མི་ཁྲིམས་ལུགས་ཚུ་འཕྲལ་ཁམས་ཅིག་ཁར་དུས་མཐུན་བཟོ་སྟེ་འདུག། ཨིན་རུང་བཅའ་ཁྲིམས་འདི་རྙིངམ་ཐལ་ཏེ་ཡོདཔ་ལས་བཅའ་ཁྲིམས་འདི་ནང་སྟབས་མ་བདེཝ་དང་ཚད་འཛིན་འབད་དེ་ཡོད་པའི་གི་གནས་སྟངས་ཚུ་ཡང་འདུག། ཏེ་ང་བཅས་ཀྱི་ཧོངས་ལས་འབྲུག་རྒྱལ་ཁབ་འདི་ས་གཏེར་གྱི་རྒྱལ་ཁབ་ཆུང་ཀུ་ཅིག་ཨིན་རུང་ཁྲིམས་ལུགས་ཀྱི་གཞི་བཀོད་འདི་ལེགས་ཤོམ་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། དེ་ཡང་བཅའ་ཁྲིམས་འདི་ནང་དགོས་མཁོ་མེད་པའི་གི་གནད་དོན་ལ་ལུ་ཅིག་དུས་མཐུན་འབད་ནི་གི་གོ་སྐབས་ཅིག་སྦེ་མནོཝ་མ་ཚད་མ་འོངས་པའི་དོན་ལུ་ས་གཏེར་གོང་འཕེལ་ནང་ཕན་ཐོགས་ཚུགས་པའི་ཁྲིམས་ལུགས་ཀྱི་གནད་དོན་ཚུ་མང་སུ་ཅིག་བཙུགས་དགོཔ་འདུག་ཟེར་མནོཝ་མས། But also to look forward. ཏེ་བརྟག་ཞིབ་དེ་གིས་འབྲུག་ལུ་མཐའ་འཁོར་གནས་སྟངས་དེ་ལེགས་ཤོམ་སྦེ་ཉམས་སྲུང་འབད་དེ་ཡོད་མི་ལུ་ཡང་ངལ་རངས་དང་དགའ་ཚོར་ཡོདཔ་ཨིན་མས། Just the fact that Bhutan already has འབྲུག་ལུ་ས་གཏེར་སྒོ་བསྡམ་ནི་གི་དོན་ལུ་ས་གཏེར་ཉམས་གསོའི་ལམ་སྟོན་དང་མཐའ་འཁོར་ཉམས་གསོའི་མཐུན་འབྲེལ་གྱི་ལམ་སྟོན་ཚུ་ཧེ་མ་ལས་ར་ཡོདཔ་ལས་རྒྱལ་ཁབ་མང་ཤོས་ཅིག་ནང་དེ་བཟུམ་མའི་གི་ལམ་ལུགས་དང་གཞི་བཀོད་ཚུ་མེད་མི་ལས་སྡེ་ལེ་ཤ་ཅིག་ར་ཡོད། Many countries with much bigger mining sectors. ཏེ་གཏེར་ཁ་དང་ས་གཏེར་གྱི་དཔྱད་ཡིག་2020ཅན་མ་འདི་གསུང་གྲོས་གནང་ནི་གི་དོན་ལས་སྤྱི་ལོ་2020ལུ་སྤྱི་ཚོགས་ནང་ཕུལ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་བར་ན་དམིགས་བསལ་གྱིས་ར་ས་གཏེར་གྱི་ཐོབ་དབང་བགོ་བཀྲམ་དང་འབྲེལ་བའི་འཕྲི་སྣོན་ཁག་དག་པ་ཅིག་གུ་ལུ་མོས་མཐུན་བྱུང་མ་ཚུགས་པར་ཡོདཔ་ཨིན། དེ་གིས་སྦེ་དཔྱད་ཡིག་འདི་དུས་ཚོད་ངེས་མེད་ཀྱི་རིང་ཕར་འགྱངས་འབད་དེ་དགོངས་རྫོགས་ཀྱི་དཔྱད་ཡིག་ཅིག་ལུ་འགྱུར་སོང་ནུག། ཏེ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་ལས་ཁུངས་འདི་ལུ་སྟབས་མ་བདེཝ་ཡོད་མི་ཚུ་ལུ་གཞི་བཞག་སྟེ་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་སྤྱི་ཚོགས་ནང་ལོག་བཙུགས་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ག་ར་ལོག་སྟེ་ཚར་གཅིག་དབྱེ་ཞིབ་རྐྱབ། དེ་ལས་ལོག་སྟེ་ཟིན་བྲིས་འཐབ། དེ་ལས་འབདན་ད་མི་སེར་ད་ནེ་ཤ་ནལ་ལི་སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་ཟེར་འབད་དགོ་པས་ལགས། ད་ག་ར་ད་བསྟུན་གྲོས་འབད་དེ་ག་ཅི་འདི་བཏུབ་པས་ག་ག་ཅི་འདི་མི་བཏུབ་པས་ག་ག་ཅི་ལེགས་བཅོས་འབད་དགོ་པས་ག་ང་བཅས་ཀྱིས་ཏེ་ཟིན་བྲིས་འཐབ་མི་འདི་ མཆན་འབུལ་འབད་སྦེ་དེ་ལས་ཨ་ནི་ནང་ལས་ཁོང་ལས་བསམ་འཆར་འདི་ཚུ་ལེན་བསྡུ་ལེན་འབད་དེ་ད་ཁྲིམས་ཀྱི་ཁ་ཐུག་ལས་ལོགས་སུ་སྦེ་ར་ཨ་ནི་གི་ཡང་ཅིན་ག་དེ་སྦེ་ཅིག་ལེགས་ཤོམ་འོང་ག་ག་དེ་སྦེ་ཅིག་བསྒྱུར་བཅོས་འབད་དགོ་པས་ག་ཁྲིམས་ཀྱི་ཧོངས་ཐོག་ལས་བལྟ་ནི་འདུག་ཟེར། ཏེ་ས་གཏེར་བཟོ་གྲྭ་འདི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིན་མས། དེ་ཡང་ས་གཏེར་དང་རྡོ་གཏེར་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ལས་སྡེ་འདི་བརྒྱ་ཆ་12དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་དགུ་དེ་ཅིག་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་བཅུ་འདི་འཕྲལ་ཁམས་ཅིག་ཁར་གྲོལ་ཏེ་ཡོདཔ་ད་ཚེས་བཅུ་ཉིནམ་དང་པའི་ནང་ཚེས་བཅུ་མཇལ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན། ཏེ་ལྟ་བཤལཔ་དང་ཐིམ་ཕུག་གི་ས་གནས་ཁག་ཚུ་ནང་ལས་མི་ཚུ་གིས་ཚེས་བཅུ་མཇལ་བར་གོ་ལ་ཚུ་ཟབ་སྒྲོ་སྟེགས་ཏེ་འོང་ནུག། ཚེས་བཅུ་ཉིནམ་དང་པའི་ནང་ཆརཔ་ཟམ་ཟིམ་རེ་རྐྱབ་ཡོད་རུང་དེ་ཁར་འཛོམས་མི་ཚུ་གིས་ཆརཔ་དང་ཉིམ་མ་འཚེར་བར་བྱིན་ཅན་སྐུ་འཆམ་ཚུ་མཇལ་ཁ་འགྱོ་ནུག། མ་གཞི་ཚེས་བཅུ་འདི་ཁ་ཙ་ལས་གནང་ནི་འགོ་བཙུགས་ཡོད་རུང་གཞུང་འབྲེལ་དུ་ད་རིས་ལས་འགོ་བཙུགསཔ་ཨིན་མས། ཏེ་ཉིནམ་དང་པའི་ནང་ཕོ་ལས་མོ་ལས་དང་ཞྭ་ནག་འཆམ་དེ་ལས་ཡོངས་གྲགས་ཅན་གྱི་སྒྲ་མི་རྩེ་རྔ་འཆམ་ཚུ་བརྩིས་ཏེ་གཞན་མི་སྐུ་འཆམ་དང་རང་ལུགས་ཀྱི་གླུ་གཞས་ཚུ་སྤྱན་འབུལ་ཞུ་ཡོདཔ་ཨིན། མི་ཚུ་གིས་སླབ་མི་ནང་ཚེས་བཅུ་འདི་ལེགས་ཤོམ་སྦེ་ར་མཇལ་ཁ་ཞུ་ཚུགས་ཏེ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། So yes, for me this is the first time in Bhutan, and I'm slightly mesmerized. འབྲུག་ལུ་ཆོས་དང་ལམ་སྲོལ་བརྩི་སྲུང་འབད་ཐངས་ལུ་བལྟ་སྟེ་ཧ་ལས་ཡི། ང་ར་ཡང་དུས་སྟོན་འདི་ནང་ཟབ་སྒྲོ་སྟེགས་ཏེ་སྦེ་འོང་ནི་གི་རྩིས་རྐྱབ་ཅི། Appreciation for your culture and your history by buying this gho. Khusu Sampo la, I'm really honored to be here. ཐིམ་ཕུག་ཚེས་བཅུ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ང་ར་འབྲུག་ལུ་ལྷོད་དེ་ཉིནམ་གསུམ་ལས་བརྒལ་མ་འགྱོ་རུང་དགའ་བ་སྦོམ་བྱུང་ཡོདཔ་ལས་མགྱོགས་པ་ར་ལོག་འོང་ཚུགས་པའི་རེ་བ་ཡོད། And I'm looking forward to come back soon. བ་ཚོ་ཆ་ད་འདི་ལས་ཐོན་འོང་ཡི་ལགས། ཆ་ད་གུ་ལུ་གི་ནང་མ་ཧེ་ས་ལོང་དོ་ཆུ་ནི་ཉེ་མ་ལུ། ཆུ་ཧ་ས་ལས་ལོང་དེ་འོང་ཡི་ལགས། ཏེ་ནངས་པ་ཡི་མཇལ་ནི་གནངས་ཚེ་ཡི་མཇལ་ནི་གནམ་མེད་ས་མེད་སྤྲོ་ཡི་ལགས། I'm very happy to be part of the first day of ཚེས་བཅུ་ཉིནམ་དང་པའི་ནང་གྲལ་ཁར་གཏོགས་ཚུགས་ཏེ་ཡོདཔ་མ་ཚད་ཨ་ནི་རང་ལུགས་ཀྱི་གོ་འདི་ཡང་གྱོན་ཚུགས་ནི་འདི་གིས་སེམས་དགའ་ཡི། ད་རུང་ཚེས་བཅུ་འདི་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཚུགས་པའི་རེ་བ་ཡོད། I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་མཇལ་ཅི། ནཱ་ཐེངས་གཉིས་པ་མཇལ། ཁ་ཙ་མཇལ། ད་རིས་མཇལ། ནངས་པ་མཇུག་མ་བསྡུ་ཚུན་ཚོད་མཇལ་ནི་གི་རེ་བ་དང་སྨོན་ལམ་ཡོད་ཟེར། འགྲོ་བ་རིགས་དྲུག་སེམས་ཅན་ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་འདི་ཚེས་བཅུ་མཇལ་ནི་འདི་འགོ་དང་པ་ཨིན། ཏེ་ང་ཁ་ཙ་ལས་ར་བསགས་གནང་སྟེ་ད་རིས་ཆ་རོགས་ཚུ་མཉམ་ཚེས་བཅུ་མཇལ་འོང་ནི་འདི་གིས་སེམས་དགའ་ཡི། ཏེ་ནངས་པ་དང་གནངས་ཚེ་ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་ཚེས་བཅུ་མཇལ་འོང་ཡི། གནམ་མེད་ས་མེད་སེམས་དགའ་ཡི། ལོག་ཤུལ་ལས་ཚེས་བཅུ་མཇལ་ནི་གི་རེ་བ་དང་སྨོན་ལམ་ཡོད། འཆམ་དང་ཞབས་ཁྲ་རྐྱབ་མི་ཚུ་གིས་གོ་ལ་ཟབ་སྒྲོ་སྟེགས་ནུག། ཏེ་འཆམ་དང་ཞབས་ཁྲ་གི་ལེའུ་ཚུ་འདྲཝ་མ་འདྲཝ་སྦེ་ཡོདཔ་མ་ཚད་བརྡ་དོན་ཚུ་ཡང་ལེ་ཤ་ར་སྟོནམ་ཨིན་མས། ཏེ་ནངས་པ་ཚེས་བཅུ་ཉིནམ་གཉིས་པའི་ནང་དུར་བདག་འཆམ་དང་གཏུམ་རྔམ་འཆམ་དེ་ལས་རཀྵ་དམར་འཆམ་ཚུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་མི་ཚུ་གིས་གཤིན་རྗེ་ཆོས་ཀྱི་རྒྱལཔོ་ལས་དབང་ཚུ་ཡང་ཞུ་ཚུགས་ནི་ཨིན་མས། ཉིནམ་གསུམ་གྱི་རིང་མཇལ་ཁ་གནང་ནི་ཨིན་མི་ཐིམ་ཕུག་ཚེས་བཅུ་འདི་འབྲུག་མི་ག་ར་ལུ་གནམ་མེད་ས་མེད་ཁག་ཆེ་བའི་དུས་སྟོན་ཅིག་ཨིན་མས། དེའི་ནང་དོན་ཉིད་ལས་ནང་པའི་ཆོས་ལུགས་འཛིན་མི་ཚུ་ལུ་འབད་བ་ཅིན་དུས་སྟོན་འདི་མཇལཝ་ཙམ་ཅིག་གིས་ར་རང་གི་ལས་སྒྲིབ་དག་ནི་དང་བསོད་ནམས་བསག་ནི་གི་གོ་སྐབས་སྦོམ་ཅིག་ཨིན་མས་ལགས། ཐིམ་ཕུག་རྟེན་འབྲེལ་ཐང་ལས་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཧེ་མའི་བདུན་ཕྲག་ནང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལོ་ལྟར་ཐིམ་ཕུག་ཚེས་བཅུ་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་མི་དང་བསྟུན་ཟབ་སྒྲོ་དང་གྱོན་ཆ་ཚུ་ཡང་གཅིག་བ་གཅིག་རྡིབ་སྦེ་དེ་ལས་རྟེན་འབྲེལ་ཐང་དེ་ཡང་ཟད་ཏོག་ཏོ་ཅིག་ལུ་འགྱོ་ནུག། ཏེ་ཚེས་བཅུ་མཇལ་བར་འོང་མི་རྒན་ཤོས་ཚུ་གིས་བཤད་མི་ནང་དེ་སྦེ་གྱོན་ཆ་དང་ཟབ་སྒྲོ་སྟེགས་འོང་དགོ་མི་དེ་ཡང་ང་བཅས་རའི་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་ལུ་གུས་བཏུད་དང་བརྩི་མཐོང་ཉམས་སྲུང་འབད་བའི་བརྡ་མཚོན་ཨིན་ཟེར་བཤད་ཅི། སྐྱེས་ལོ་63ལང་མི་ཨོ་རྒྱན་མོ་གིས་མོ་རའི་བུ་ར་ཀི་ར་གསརཔ་འདི་ཚེས་བཅུ་ཉིནམ་གཉིས་པའི་ཚེ་གྱོན་ཡོདཔ་ད་དེ་ཚེ་ཚེསཔ་ཚར་ཏེ་འབད་རུང་མོ་གིས་ཟབ་སྒྲོ་སྟེགས་ཏེ་འོང་ནུག། ཨོ་རྒྱན་མོ་གིས་སླབ་མི་ནང་ཀི་ར་འདི་ཡང་ཚེས་བཅུ་གི་དོན་ལུ་ལོགས་སུ་སྦེ་ཁ་ཙ་ཁ་ཉིནམ་ཉོ་ཚརཝ་ཅིག་ཨིན་ཟེར་བཤད་ཅི། ཀི་ར་འདི་ང་ར་ཏེ་ད་ལོ་ཡར་སོང་ཡར་སོང་འབད་ཞིནམ་ཏེ་ བུ་ར་ཀི་ར་ཅིག་ཉོ་སྦེ་བསྐྱལ་དགོ་པས་མནོ་སྟེ་དང་ཞག་ཀི་ར་ཅིག་ཉོ་ཡི་ལགས། 12000་བྱིན་མས། ཁ་ཙ་འདི་གཙང་ཁྲི་ཀི་ར་ཅིག་བསྐྱལ་སྦེ་འོང་ཡི་ལགས། འོང་ལགས། ཏེ་ད་ད་རིས་འདི་ཏེ་ཉིནམ་གཉིས་པ་འདི་ཏེ་ཨ་ནི་བསྐྱལ་སྦེ་འོང་ཡི་ལགས། ང་ཧབ་ཀི་ར་འདི་ལུ་ཀི་ར་མི་ཚུགས་ལགས། ཏེ་ང་ར་གཡུས་ཁར་སྡོད་རུང་ང་ཕོ་ལྷོད་ར་བསྐྱལ་དགོ་ལགས། ང་ཧབ་ཀི་ར་འདི་ང་ར་ཉོ་ནི་མེད་ལགས། ཨ་ལུ་ཚུ་ཉོ་རུང་ང་ཨ་ལུ་ཚུ་ལུ་ཡང་ཨ་ནི་སྦེ་ཉོ་བྱིན་ནི་མེད་ལགས། དེ་བཟུམ་སྦེ་བཀྲ་ཤིས་སྒང་ལས་སྐྱེས་ལོ་60་ལང་མི་བསོད་ནམས་བཟང་མོ་གིས་ཡང་སྤྲིན་མ་གི་ཀི་ར་ཅིག་ཕྱོགས་སྒྲིག་བཀོད་ཡོདཔ་ད་མོ་གིས་སླབ་མིའི་ནང་ཐིམ་ཕུག་ཚེས་བཅུ་འདི་འགོ་དང་པ་མཇལཝ་ཨིན་ཟེར་བཤད་ཅི། ད་རིས་ཚེས་བཅུ་མཇལ་བར་ང་རའི་མནའམ་གྱི་ཀི་ར་འདི་བསྐྱལ་འོང་ཡི། ཀི་ར་འདི་སྤྲིན་མ་ཟེར་མི་འདི་ཨིནམ་བཟུམ་ཅིག་འདུག། ཚེས་བཅུ་ཚུ་མཇལཝ་ད་ཨ་རྟག་ར་ཀི་ར་རིལ་བུམ་འབད་མི་བསྐྱལཝ་ཨིན། མོ་གིས་སླབ་མིའི་ནང་དུས་སྟོན་སྦོམ་ཚུ་གི་སྐབས་ཀི་ར་རིལ་བུམ་བསྐྱལ་མི་དེ་གིས་དབང་ཐང་རླུང་རྟ་དར་ནི་ལུ་ཕན་ཐོགས་པས་ཟེར་བཤད་ཅི། དེ་དང་འདྲཝ་སྦེ་སྐྱེས་ལོ་39་ལང་མི་པདྨ་འཕྲིན་ལས་ཡང་ཚེས་བཅུ་མཇལ་བར་གསེར་ཤུགས་གོ་དུས་སྟོན་ཅིག་གྱོན་འོང་ནུག། ཁོ་གིས་གོ་འདི་དུས་སྟོན་སྦོམ་ཚུ་གི་སྐབས་གྱོན་ནི་སྦེ་ལྷུན་རྩེ་ཁོག་མ་ལས་ཉོ་ཡོདཔ་ཨིན་མས། ད་ནི་གསེར་ཤུགས་གོ་འདི་མ་པ་ང་གིས་གཉིས་དེ་ཅིག་ཡོད་ལགས། གཅིག་ད་ལྟོ་གི་འདི་གནམ་ལོ་2019་ལས་ཉོ་ཡི་ཟེར་ཞུ་ནི་ལགས། ད་ཚེས་བཅུ་གི་དུས་ལས་ར་ཉོ་ཡི་ལགས། ད་ནི་ཧེ་མ་གི་གནམ་ལོ་2019་གི་སྐབས་སུ་ཨིན་ལགས། ད་70000་སྦེ་ཉོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་ཅོག་གཅིག་སྦེ་ད་ལྟོ་འབད་བ་ཅིན་འདི་79000་དེ་ཅིག་འདུག་ཟེར་ཞུ་ནི་ལགས། ཐིམ་ཕུག་ཚེས་བཅུ་འདི་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་གནང་སྟེ་གྲོལ་མི་དང་འབྲེལ་མི་ཚུ་རང་ལུགས་ཀྱི་རྒྱན་ཆ་དུས་སྟོན་ཚུ་གྱོན་རྒྱན་ཆ་ཚུ་ཕྱོགས་སྒྲིག་བཀོད་ནིའི་གོ་སྐབས་ཐོབ་ཡོདཔ་ཨིན། ང་བཅས་རའི་ཕམ་རྒན་ཤོས་ཚུ་གིས་སླབ་མིའི་ནང་ད་རེས་བཟུམ་མའི་དུས་སྟོན་སྦོམ་འདི་ནང་ལུ་ང་བཅས་རའི་རྒྱན་ཆ་དུས་སྟོན་ཚུ་གྱོན་དགོ་མི་དོན་དག་ངོ་མ་ར་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་འདི་མི་ཉམས་ནི་གི་དོན་ལུ་དམིགས་གཏད་བསྐྱེད་དེ་ཨིན་ཟེར་བཤད་ནི་འདུག་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱ་མིའི་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཞབས་ཏོག་བྱིན་མི་ལ་ལུ་ཅིག་གིས་རྨགཔ་དང་ཨམ་སྲུ་ངོ་མ་སྦེ་མེད་རུང་གཉེན་ཡ་བྲལ་གྱི་ཞབས་ཏོག་ཚུ་བྱིནམ་མས་ཟེར་ཨིན་མས། དེ་ལུ་ཚོགས་སྡེ་གིས་བཀོད་མི་ནང་གནད་དོན་འདི་ལས་བརྟེན་ངོ་ཚབ་ལངམ་སྦེ་མེད་མི་དང་རྩ་ཕན་ཅིག་གིས་ཁྲིམས་ཀྱི་བྱ་རིམ་ཚུ་ཧ་མ་གོ་མི་དེ་ལས་དངུལ་དང་རྒྱུ་དངོས་ཀྱི་རྩོད་རྙོགས་ཚུ་བརྩིས་ཏེ་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་ར་བསྟར་སྤྱོད་ལེགས་ཤོམ་སྦེ་འབད་ཐབས་ལུ་རྒྱ་མི་ཚོགས་སྡེ་གིས་གཉེན་འཐམ་ཚུ་ཁྲིམས་ཀྱི་འདུན་ས་ལས་ར་ངོ་སྦྱོར་ལེགས་ཤོམ་སྦེ་འབད་དགོཔ་ཁག་ཆེ་ཟེར་བཤད་ཅི། འབྲུག་གི་རྒྱ་མི་ཚོགས་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་འབད་ནི་ཡོདཔ་བཟོ་ནི་གི་དོན་ལས་ཞབས་ཏོག་ལེན་མི་ཚུ་ལུ་ངེས་སྦྱོར་འབད་དགོ་པའི་དྲན་གསོ་འབདཝ་ཨིན་མས། དེ་དང་གཅིག་ཁར་ཁྲིམས་ཀྱི་ཞབས་ཏོག་བྱིན་མི་ཚུ་དང་འཁྲིལཝ་ད་རྨགཔ་དང་ཨམ་སྲུ་ཚུ་ལུ་གཉེན་འཐམ་ཆ་མེད་བཏང་ནི་གི་དོན་ལས་ཁྲིམས་ཀྱི་འདུན་ས་ལུ་བཅར་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་གཉེན་འཐམ་ཆ་མེད་འདི་ཁོང་ར་གིས་ཐག་བཅད་དེ་འབད་ནི་མེན་པར་ཁྲིམས་ཀྱི་བྱ་རིམ་ཚུ་ནང་ལས་ཕར་རྨགཔ་དང་ཨམ་སྲུ་གཉིས་ཆ་ར་འཛོམས་དགོ་ཟེར་ཨིན་མས། རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་རྨགཔ་ཡང་ཨམ་སྲུ་སྦེ་ཨ་ནི་སྦེ་འོང་མི་ཡང་འདུག་ལགས། ཨིནམ་ད་ལུ་ད་ང་ར་གི་ཧོངས་ལས་ཨ་ནི་བཟུམ་འདི་ད་དམ་ཅིག་ལུ་ང་གིས་ངོས་ལེན་ཡང་འབད་ནི་མེད་ལགས། ངོས་ལེན་མ་འབད་མི་འདི་ཏེ་མ་ད་རྩ་ཕན་གཅིག་རྐྱངམ་གཅིག་གི་གདོང་ཁར་བཀལ་ད་མོ་ར་གིས་ག་སླབ་མི་ཡང་ཁོ་ར་གིས་ག་སླབ་མི་དབང་དུ་གྱུར་པ་ཅིན་འདི་ད་མི་བཏུབ་པས། ད་ཏེ་མ་སྟབས་མ་བདེཝ་ཐོན་ནི་མས་མནོ་སྟེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་འཐམ་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་གཉེན་འཐམ་འདི་ཆ་མེད་ཨིན་ཟེར་ཏེ་གིས་སྦེ་དེ་སྦེ་ཏེ་མེདཔ་བཏང་ནི་མེད་ལགས། ང་བཅས་ཀྱིས་དོ་རུང་ཁྲིམས་ཀྱི་འདུན་ས་ལས་གནང་བའི་གཉེན་འཐམ་འདི་ང་བཅས་ཀྱིས་ཆ་མེད་བཏང་ད་མི་ཆོག་ནི་མས། མི་ཆོག། དེ་འབད་ནི་འདི་གིས་ཁྱོད་ར་ད་ནངས་པ་གནངས་ཚེ་ལོག་ཁྱོད་ར་ཏེ་ད་ཕོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་ད་རང་རང་སོའི་གཉེན་འཐམ་བཏོག་པའི་སྐབས་ལུ་གཉེན་འཐམ་གསརཔ་བཏོག་པའི་སྐབས་ལུ་ད་ཨ་ནི་གན་རྒྱ་འདི་འབག་འགྱོ་དགོ་ཟེར། གཉེན་འཐམ་འདི་རོགས་རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡ་བྲལ་འགྱོ་དགོ་པས། དེ་མེན་ཚེ་ནང་འགྲིག་རྐྱབ་ནི་འབད་དེ་འབད་ཟེར་ཅི་རུང་ཨིན་ཅི་མིན་ཅི་ཕོ་དང་མོ་དང་གཉིས་ཆ་ར་དགོ་ཟེར་ཞུ་ནི་ལགས། ཏེ་ཕོ་དང་མོ་དང་གཉིས་ཆ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གན་རྒྱ་བཟོ་བྱིན་ནི་མེད་ལགས། གན་རྒྱ་བཟོ་བའི་ཉིནམ་ལས་རྩིས་ཏེ་སྦེ་ཁྲིམས་མཐུན་ཚད་འཛིན་གྱི་དུས་ཡུན་ཉིནམ་10གྱི་རྒྱབ་ཁ་ལས་ཏེ་གཉེན་འཐམ་ག་ཏེ་ལས་ཞུ་ཞུཝ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་ལུ་ཏེ་ཕོ་དང་མོ་བསྡོམས་སྦེ་སྦེ་ཞུ་ཚིག་ཅིག་བྲིས་སྦེ་སྦེ་ད་ཨ་ནི་གཉེན་འཐམ་འདི་ཆ་མེད་བཏང་མ་འགྱོ་དགོ་ཟེར་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཁག་བཀོད་དེ་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་འདི་ང་བཅས་ཞུ་ནི་མེད། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གཉེན་ཡ་བྲལ་གྱི་ཞབས་ཏོག་ཚུ་ཡང་ཆ་གནས་ཡོད་པའི་གཉེན་འཐམ་ཡོད་པ་ཅིན་རྐྱངམ་ཅིག་བྱིན་དོ་ཟེར་ཨིན་མས། དེ་དང་གཅིག་ཁར་འབྲུག་གི་རྒྱ་མི་ཚོགས་སྡེ་གིས་གཉེན་ཡ་བྲལ་གྱི་རྩོད་གཞི་ཚུ་ཁྲིམས་ཀྱི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་མ་འབད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་ཁོང་རའི་ཆོག་ཐམ་བཀག་ནི་དང་ཡང་ཅིན་ཆ་མེད་བཏང་ནི་ཚུ་བརྩིས་ཏེ་འགན་འཁྲི་བཀལ་ནི་དང་སྟབས་མ་བདེཝ་ཚུ་ཐོན་འོང་ཟེར་བའི་ཉེན་བརྡ་འབད་ཡོདཔ་ཨིན་མས། ད་ ད་རུང་ཚོགས་སྡེ་གིས་མི་ཚུ་ལུ་གཡོ་སྒྱུ་དང་མགུ་སྐོར་ཚུ་ནང་མི་ཚུད་ནི་གི་དོན་ལས་ཁྲིམས་དང་འབྲེལ་བའི་ཞབས་ཏོག་ཚུ་ཆོག་ཐམ་དང་ལག་ཁྱེར་ཡོད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལས་ལེན་དགོཔ་ཁག་ཆེ་ཟེར་བཤད་ཅི། ཏེ་སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་གཞེས་ཧིང་འབྲུག་ལུ་མི་གྲངས་16,000ལྷགཔ་ཅིག་གཉེན་ཡ་བྲལ་འགྱོ་མི་འདི་བརྒྱ་ཆ་3.4གི་རྩིས་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། BOB Bhutan Women's National League གི་འགྲན་བསྡུར་ནང་ལས་དོ་རུང་RTC Women's FC གིས་རྒྱལ་ཁ་ཐོབ་ནུག། ཏེ་གཟའ་ཕུརཔ་གི་ཚེ་རྩི་རང་ལུ་སྦེ་མཐའ་དཔྱད་འགྲན་བསྡུར་རྩེ་བའི་སྐབས་ལུ་སྡེ་ཚན་འདི་གིས་Highlander Girls FC ལས་གོལ་11དང་ཀླད་ཀོར་སྦེ་ཕམ་བཏང་ཡོདཔ་ཨིན་མས། སྡེ་ཚན་འདི་གིས་རྩེད་འགྲན་ཁག་བརྒྱད་འབད་ཡོདཔ་ད་རྩེད་འགྲན་ག་རའི་ནང་ལས་རྒྱལ་ཁ་ཐོབ་ནུག། ཏེ་RTC Women's FC གིས་ད་རེས་ཀྱི་འགྲན་བསྡུར་ནང་བསྡོམས་ཀྱིས་གོལ་85བཙུགས་ཡོདཔ་ད་དེ་ཡང་སྤྱིར་སྙོམས་ལུ་རྩེད་འགྲན་ཁག་རེ་ནང་ལས་གོལ་10ལྷགཔ་ཅིག་གི་རྩིས་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་མ་རྒྱལ་ཁ་ཐོབ་མི་སྡེ་ཚན་འགོ་ཁྲིདཔ་གིས་བསམ་འཆར་ཚུ་བཤད་དེ་ཡོདཔ་ཨིན། རི་ཛལཊ་ཨ་ནི་བཟུམ་འབག་ནིའི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར་བཙུགས་ཡི་ཟེར་ཞུ་ནི་སྦེ་ཨིན། ཊེ་ནིང་འདི་ཚུ་གནམ་མེད་ས་མེད་ར་ལེགས་ཤོམ་སྦེ་འབད་ར་ད་ཕརསཊ་མེཆ་ལིག་སི་ཊཱཊ་འབདཝ་ད་ར་ང་བཅས་ཅེམ་པི་ཡོནསི་འབད་ནི་ཟེར་ར་ཨ་ནི་མོ་ཊིབ་འདི་འབག་སྦེ་ར་འོང་ནི་ཟེར་ཞུ་ནི་ཨིན། ང་བཅས་ནི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབདཝ་ད་སེམས་དགའ་ཡི་ཟེར་ར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་གྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་8པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་ས་ཡི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་བསལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་འབྲེལ་ཡོད་མི་མང་ཡོངས་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་ཚུ་ལུ་གསལ་བསྒྲགས་འབད་མི་ནང་ལུ་ལྟ་བཤལ་དང་འབྲེལ་བའི་གི་ཞབས་ཏོག་སྤྲོད་ནི་གི་དོན་ལུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལཝ་ད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལག་ཁྱེར་ངེས་པར་དུ་དགོ་ཟེར་ཨིནམ་ད་ག་དེམ་ཅིག་སྦེ་ལག་ཁྱེར་དང་ཡང་ཅིན་ཆོག་ཐམ་མེད་པར་ལྟ་བཤལ་དང་འབྲེལ་བའི་ཚོང་ལཱ་འབད་ནི་འདི་ཁྲིམས་འགལ་ཨིན་ཟེར་ཨིན་མས། དེ་སྦེ་ལག་ཁྱེར་ལེན་དགོ་མི་འདི་ཡང་ཞབས་ཏོག་སྤྲོད་མི་དང་ལེན་མི་གཉིས་ཆ་རའི་དོན་ལུ་ཁེ་ཕན་ཡོདཔ་སྦེ་བཟོ་ཐབས་ལུ་ཞབས་ཏོག་ཚུ་ཡང་དགོས་མཁོའི་གནས་ཚད་ཅན་ཅིག་སྦེ་སྤྲོད་ཚུགསཔ་བཟོ་ནི་གི་དོན་ལུ་ཨིན་མས། དེ་འབདཝ་ལས་འབྲུག་མི་རེ་རེ་བཞིན་གྱིས་ལྟ་བཤལ་གྱི་ཞབས་ཏོག་ཚུ་སྤུས་ཚད་ཅན་ཅིག་སྦེ་སྤྲོད་ཐོག་ལས་ང་བཅས་རའི་རྒྱལ་ཁབ་འདི་ལྟ་བཤལ་གྱི་ཡུལ་ངོ་མ་ཅིག་བཟོ་ནི་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དུར་མི་དགེ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་པི་སི་ཨོ་ལུ་མི་ཊར་15འབད་མི་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་3ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་427ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་ དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen appoints Tiku Kinga Tenzin as new Sangchen Dorji Lhundrub Nunnery's chairperson. Waste banks reduce dry waste accumulation at Menelakha landfill by 175 metric tons. And Bhutan dominates Sri Lanka 5-1 in SAFF Under-17 Championship. And now the details. The Dorji Lopen of the Central Monastic Body appointed 39-year-old Tiku Kinga Tenzin from Punakha as the new chairperson of Sangchen Dorji Lhundrub Nunnery in Punakha. Tiku Kinga Tenzin is the founder of the Dharma Center of the Naropa lineage in Taiwan. He joined the monk body at the age of 7 and received his monastic education from Siula Sheda and Tango Buddhist University. He also studied Buddhist teachings in India and Taiwan. Tiku Kinga Tenzin underwent the 3-year retreat at Cheri in Thimphu and Zuri Gyamba in Paro. He was awarded the Zhungdratsa's Tetsi Jim in 2021. Prior to the current post, he served as a teacher at the Sangha Chokhor Buddhist College in Paro, besides working abroad to flourish Buddhist teachings. The country is working towards achieving 100% access to the Early Childhood Care and Development Center by 2029. Towards this development, ECCD centers are being set up in places requiring the facility. One such facility has opened in Wangdue Phodra's Rinchengang Chiwog in Thegsho Gewog. The center will enable children aged 3 to 5 in the area to engage in learning activities that will help them grow to their full potential. The country's ECCD accessibility rate as of 2022 stands at nearly 39%. The Early Childhood Care and Development Centre in Rinchengantu was constructed, spending 4 million ngultrum with funds from the government. Around 45 children aged 3 to 5 years from Rinchengantu and May Chogs have been enrolled in the centre. The centre will help these children develop their cognitive, social and physical growth to build a strong foundation for learning and prepare them to transition smoothly into the pre-primary education. Expressing their gratitude, parents said they are optimistic of their children's growth, adding there is a vast difference between children attending ECCD centres and those who directly enroll into pre-primary school. Our children find it difficult when they go to school if they do not attend Early Childhood Care and Development Centre. So we are extremely delighted since we got a centre for our children here now. I would like to thank the government for providing us with such facility. As a villager, it is difficult for us. We do not get enough time to be with children. We do not get time to look after our children at home. So, if we keep our children here at the center, it will not only benefit us, but our children, as well as they get to learn a lot. There is a big difference between children who have attended Early Childhood Care and Development Centre and children enrolling in school directly. Children attending ECCD centre are more confident in school compared to children who are admitted to school directly. Therefore, we are very thankful for giving us this facility. མོ་བཱའིལ་ཡོད་ཊི་ཝི་ཡོད་མི་ཚུ་ཡོད་དེ་མོ་བཱའིལ་དང་ཊི་ཝི་ལྟ། For those who have mobile phone and television at their homes, they keep their children engaged with these facilities. Children growing up in households without these facilities remain home playing with dirt and getting sick. I've seen many such cases. Hereafter, this centre will benefit our children as they will not have to face such situations. ཨ་ལུ་ལུ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ལགས། According to the Wangdue Phodrang District Education Sector, the facility is the district's first inclusive and model early childhood care and development centre. An official said the centre reflects the commitment to provide early childhood interventions for children with disabilities. It's one of the unique centers where everything's in place. Although we didn't have the infrastructure and other facility in place, and by time and time, so in coming fiscal year, I think we are looking forward to at least we can provide professional development to all these facilities. Currently, Wangdue Phodrang has 25 ECCD centres with 46 facilitators catering to more than 600 children. The Deputy Chief Education Officer said 10 such additional centres will be opened in the district in 2024-2025 financial year. For Chenga Dorji in Wangdue Phodrang, Pukim, BBS News. Since the launch of the waste banks at the drop-off centres, Thimphu Thromde has seen a decline in the dry waste being transported to Meme Lakha landfill. In the last one month, the Thromde has been able to reduce dry waste by 175 metric tons, equivalent to 175 garbage trucks. Of this, around 80 metric tons were collected by the Bhutan waste banks, while the remaining 90 metric tons were likely gathered by private scrap dealers. The Bhutan Waste Bank Initiative, launched in mid of August, buys dry waste from residents, aiming to address the growing waste management challenges in the capital. Currently, these waste banks collect over 2 tons of dry waste every day. So Bhutan Waste Bank, in last a month's operations and exercise, we have collected huge amount of recyclables. We believe that there has been groundswelling support from Thimphu residents and household. If this continue, and that is what we wish for, it's going to help us address waste management's long-term vision, and that's what we are working towards la. We saw a significant sort of impact to the Thromde la. Firstly, in terms of reduction of vehicle going to the Meme Lakha la for disposal of waste. And secondly, I think with due course of time, the quantity of waste collected in the Bhutan Waste Bank will have a significant impact to the reduction of waste in Thimphu city. He added that the Thromde is also exploring ways to reduce wet or degradable waste by converting it into biogas and fertilizer, among others. Residents shared positive feedback, highlighting the reduction in visible waste and the benefits of the incentives. I am not capable of doing other kinds of work, but it is beneficial even if I just store the waste at home and bring it here when we walk around. This initiative is very effective for us and we are very grateful for it. We used to see a lot of waste like plastics, sacks, bottles and glass. Now, thanks to this initiative, we do not see them as much. It has even come to a point where waste fetches money. This is a great initiative. In the past, people used to throw waste everywhere. Now people understand that waste is money and they take care of it to sell. It is money even if we can fetch 1 ngultrum. There are nine waste banks in Thimphu, one each at all the waste drop-off centers. In July, Thimphu Thromde collected about 850 tons of dry waste and more than 780 tons of wet waste. Namgay Dem, BBS News. In Sarpang, the Gelephu Thromde will be blacktopping the road leading to Serjong Crematorium. People using the road have been expressing concerns over the road's bad condition due to the lack of blacktopping. The crematorium, which falls within Serjong Gewog, has been handed over to Gelephu Thromde for management as the Gewog did not have enough funds. Considering public concerns over the bad road condition, Gelephu Thromde decided to blacktop the road towards crematorium during the recent Thromde Tshogde. The crematorium is located close to the Mao River, roughly 500 meters below the Gelephu Tarethang road. ཡར་གྱི་བདག་དབང་འདི་ང་བཅས་ལུ་རྩིས་མ་སྤྲོད་པས། དེ་འབདཝ་ད་ལཱ་འབད་ནི་དང་ Thromde did not obtain land ownership of the crematorium, but we were asked to look after its management. The condition of the road is bad. Our chief engineer's estimation for the blacktop of the approach road from Serjong till the crematorium is around 1.2 million ngultrum. We approved the blacktopping proposal in this financial year. གཙོ་འཛིན་འགོ་དཔོན་གྱིས་ད་བཞག་ནི་བཟོ་རིག་གཙོ་འཛིན་འགོ་དཔོན་གྱིས་ཨ་ནེམ་ཅིག་བསྟན་ཏེ་བཟུམ་ཅིག་སྦེ་ལགས། ཨ་ནེམ་ཅིག་བྱུང་མས་པ་ལགས། According to the Thrompen, blacktopping the approach road will ease the burden for commuters, especially during rainy days. Serjong Crematorium is around 10 kilometers from Gelephu Throm. For Karma Wangdi in Sarpang, Namgay Dem, BBS News. Local festivals such as Tshechu are deeply rooted in Bhutanese heritage. Held annually at monasteries and dzongs, these events carry great spiritual significance. For locals, Tshechu is a time to socialize, receive blessings, and cleanse away sins. In Pema Gasel's Khar village, hundreds of devotees gather each year for the Khar Kadam Tshechu, one of the district's oldest festivals. The three-day festival, which ended on Wednesday, attracted devotees from the village and nearby areas. The annual Khar Kadam Tshechu is held from the 13th to the 15th of the eighth month in the Bhutanese calendar. It marks the time when villagers can begin the yearly rituals called Lhase. At Khar Kadam Lhakhang, monks from Dungkar Ugyen Choling Genpa and villagers of Khar village perform traditional mask dances. These dances are only performed in Dungkar, Khar Kadam Lhakhang and Labar in the district today. བླ་མ་ནོར་བུ་རྒྱ་མཚོ། ཚེ་དཔག་མེད་ལོ་དཀའ་སྤྱད་ལོ། Tsepame and Kage are ritual mask dances from the Peling treasures, including Guru Tsenge. These dances have been performed for nearly 450 years. ལོ་འབད་བ་ཅིན་450་དེ་ཅིག་རྩིས་ཡར་སོང་ནུག། ང་བཅས་ནཱ་དུང་དཀར་དགོན་པ་གི་ཚེས་བཅུ། Our parents told us that in the past, only Dungkar Goenpa Tshechu existed. Just like today, both monks and villagers participated in the event. Back then, there wasn't any other Tshechu. མི་སེར་འདི་ཚུ་ག་ར་ནཱ་གཟིགས་ནི་ཟེར་ཞུ་ནི། The mask dances are all connected to treasures revealed by figures like Sangye Lingpa, Dorje Lingpa, Ratna Lingpa, and Pema Lingpa. According to the Khenpo of the Dungkar Ugyen Choling Gonpa, villagers have preserved the mask dances and festival, ensuring that the culture remains preserved. These traditions have been passed down for over 400 years. While there may be minor changes, no major deterioration has happened. The festival remains largely unchanged to this day. The Khar Kadam Tshechu was started by the Peling lineage, also known as the lineage of Pema Lingpa. For Thinley Dorji in Pema Gatshel, Devika Pradhan for BBS News. In sports, Bhutan's under-17 football team secured an impressive 5-1 victory over Sri Lanka in the SAFF Under-17 Championship 2024 at Changlimithang Stadium this evening. In the first match of the tournament, Pakistan edged past Nepal with a 1-0 win. Bhutan will face Pakistan on Monday and Nepal on Wednesday. Tomorrow, Bangladesh will take on the Maldives, while Sri Lanka will meet Nepal on Monday. The championship final will be held on the 30th of this month. And in the opening match of the AFC Under-20 Asian Cup 2025 qualifiers, the Bhutanese under-20 boys football team ended the match in a draw against Guam in Vietnam today. The Dragon Boys scored the opening goal within 3 minutes of the match. However, Guam managed the equalizer before halftime. Despite many attempts, the Dragon Boys in white jersey could not manage any additional goals. 45 teams in 10 groups are taking part in the AFC Under-20 Asian Cup 2025 qualifiers. 10 winning teams from the group stage and five best second-placed teams will advance to the finals, scheduled for the 6th till 23rd February 2025. And Bhutan will play against Vietnam and Syria on Monday and Wednesday respectively. Kinzang Tenzin scored the first goal from Bhutan and was awarded the player of the match. 게임 གི man of the match ཐོབ་ནི་འདི་ལུ་ང་སེམས་སེམས་དགའ་ཞུ་ནི། I am happy to get man of the match today. We hoped to win the game today, but due to the situation of the game, we were not able to win. We are tactically, physically and mentally prepared for our next match. I request all the Bhutanese to support us. མི་ཡོངས་ག་ར་གིས་ང་བཅས་ལུ་སཔོརཊ་འབད་དེ་བཀའ་དྲིན་བསྐྱང་གནང་ཞུ་ནི། A reminder of the headlines. Dorji Lopen appoints Tulku Kinga Tenzin as new Sangchen Dorji Lhundrub Nunnery's chairperson. Waste banks reduce dry waste accumulation at Memelakha landfill by 175 metric tons. And Bhutan dominates Sri Lanka 5-1 in SAFF Under-17 Championship. In the weather forecast from the NCHM, partly to mostly cloudy weather with isolated light rain is expected over the country during the next 2 days. Thunderstorms are likely over isolated places of the country during the same period. And the weather on Tuesday will remain mostly cloudy with light rain expected over the country. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322-600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 p.m. and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Dado, Themtsum, Tenzur, Parkha, Mewai Gumik, Durmik, Gyodi, Tsendi, Duide, Lude, Mende, Tsomen Gude, Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongfu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories this week. His Majesty the King to visit Australia next month. ADB's 5-year strategy for Bhutan targets diversifying economy, developing private sector and boosting human capital, among others. And Bar Council of Bhutan cautions legal service providers against conducting divorce proceedings without the presence of both spouses. His Majesty the King will be visiting Australia next month from October 10 to 18. During the royal visit, His Majesty will meet with Australian government and business leaders and with the Bhutanese living in Australia. Bhutan and Australia have enjoyed a close relationship since the early 1960s, when Australia helped Bhutan secure its first membership in an international organization, the Colombo Plan. Australia also supported Bhutan's membership to the United Nations. Education and strong people-to-people ties have strengthened the growing partnership between the two countries, with Australia now hosting the largest community of Bhutanese living abroad. His Majesty will visit Sydney on 12th October, Canberra on 13th October, and Perth on 16th October to meet with the Bhutanese people. Bhutanese across Australia are invited to the nearest city on these dates to be part of the royal audience. The Bhutan Innovation Forum, set to take place at Dungkar Dzong in Pangbisa, Paro, will run for 3 days during the first week of October. This landmark event will be hosted in a unique venue that blends Bhutan's cultural heritage with a forward-looking design, epitomizing His Majesty the King's vision for the nation. Dungkar Dzong, now the largest dzong in the country, serves as a hub for education, innovation, and global dialogue, making it an ideal setting for this groundbreaking forum. The venue for the 3-day Bhutan Innovation Forum could not be more apt. The fortress behind me, majestically towering over the Pangbisa Valley, is a beautiful blend of heritage and innovation. Established by His Majesty the King, the dzong houses the Druk Gyalpo's Institute. Located 18 kilometers from Paro town, on a hilltop overlooking the serene valley beneath, Dungkar Dzong's name connects it to Dungkar village in the northeastern district of Lhuentse, where the Wangchuck dynasty has its roots. Besides being unique in its construction technology, Dungkar Dzong has a new purpose as well. It serves as a hub for education, innovation, and global dialogue. དུང་དཀར་རྫོང་འདི་ད་ང་བཅས་ར་ཕྱི་གི་བཀོད་འདི། The physical structure of the Dungkar Dzong resembles other dzongs in Bhutan. I feel the key difference lies in the integration of traditional design with modern elements. Secondly, it has various facilities such as a library, a conference hall, and seminar halls for both national and international conferences. Moreover, campus is disability friendly, which has amenities such as elevators and ramps. ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། He added that the function of the dzong is also unique compared to other dzongs. ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ། In line with the education reform, the dzong houses the Druk Gyalpo's Institute, which has an education research center, a teacher development center, and a school. Moreover, with these advanced conference facilities, Dungkar Dzong has become a prominent venue for national and international conferences. ད་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། He said Dungkar Dzong is an ideal venue for the Bhutan Innovation Forum as it represents Bhutan's transformation by seamlessly blending tradition with modernity. Its design fosters innovation and global collaboration, making it the perfect setting for such forward-thinking initiatives. The Dungkar Dzong holds significant importance to the country, representing Bhutan's evolving identity, merging traditional architecture with modern education and innovation goals. And on the onset of a new month, this grand structure will host 1,000 local and international speakers and attendees to explore solutions for a new beginning for Bhutan. This is Sonam Yuden for BBS News. The Asian Development Bank, ADB, has launched a new Country Partnership Strategy, CPS, for 5 years from 2024 to 2028 for Bhutan. The strategy, announced last week, aims to address the country's economic challenges while promoting inclusive, sustainable and resilient growth. The ADB's 5-year strategy is designed to reinforce Bhutan's government development programs by focusing on three main areas: public sector management, private sector development, and human capital growth. Climate adaptation and building resilience to natural disasters are also high on the agenda. Bhutan has made considerable progress over the past two decades in reducing poverty and improving health and education. The country graduated from least developed country status in December 2023. However, challenges remain, including an economic slowdown, a fragile macroeconomic position, and high youth unemployment. Under the new CPS, ADB will enable a shift toward private sector development, climate change and disaster risk reduction and mitigation, and regional cooperation and integration. It will assist Bhutan in undertaking policy reforms, diversifying its economy, building quality infrastructure in underserved areas, and supporting human capital development. The CPS is the result of our close partnership with the Government of Bhutan and complements its 13th Five-Year Plan for 2024 till 2029. The Asian Development Bank, established in 1966 and owned by 68 member countries, remains committed to promoting a prosperous, inclusive, resilient, and sustainable Asia and Pacific region with an enduring mission to eradicate extreme poverty. For Karma Samten Wangda, this is Kinzang Lhaden, BBS News. The country needs to amend its Mines and Minerals Act 1995 to align with the updated legal frameworks surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also in some instances tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment. So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th five-year plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. Thousands gathered at the Tentree in Tashichho to witness the first day of the annual Thimphu Tshechu. Dressed in their finest ghos and kiras, people from in and around Thimphu and tourists were seen enjoying the festive atmosphere during the recently concluded occasion. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Pho Lhe Mo Lhe, Shana Cham and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this gho. Khusu Samphel la. I'm really honored to be here at the Thimphu Festival. It's very emotional, and after 3 days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional gho, and I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་རྗེས། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེད་ཀྱི་དོན་ལུ་དེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. I came to watch the festival with my parents and I'm very happy. I pray and I hope to watch the festival till the last day. The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Ma Cham. Shinje Choekyi Gyalpo, or the Lord of Death, will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tenrethang in Thimphu, this is Namgay Dem, BBS News. As thousands gather at the Tenrethang in Tashichho every year to witness the annual Thimphu Tshechu, the area is transformed into a vivid tapestry of vibrant colors and intricate patterns. The attendees, dressed in their best ghos and kiras, the national attire, display the rich array of cultural heritage and tradition. Elderly people at the Tshechu emphasize the importance of donning these garments in their most authentic and proper forms, highlighting the significance of preserving and honoring Bhutan's age-old customs. 63-year-old Ugyenmo has worn her new Bura Kira, woven out of raw silk, for the first time on the second day of Tshechu. Despite the hot weather, she had styled herself in full Kira. Ugyenmo said she brought the Kira recently, just for the festival. After deciding that I should wear a Bura Kira, I recently purchased this Kira for 12,000 ngultrum. Yesterday, on the first day of the festival, I wore a Tsangta Kira. Today, I'm wearing this Bura Kira. For me, I always wear a full Kira even at home, as I find it more comfortable. I always buy full Kiras for my children and myself. Similarly, 60-year-old Sonam Zangmo from Trashigang is draped in a full Kira. Dressed in bright yellow hand-woven Kira, popularly known as Tima, she says she is witnessing the Thimphu Tshechu for the first time. I am wearing my daughter-in-law's Kira for the festival. I believe it is called Tima. I always wear full Kiras whenever I attend Tshechus. She added that wearing full Kiras on important occasions lifts her spirit and confidence. Likewise, 39-year-old Pema Thinley is dressed in one of his best silk ghos for the festival. He is wearing a silk hand-woven gho that he brought from Khoma in Lhuentse exclusively for special occasions. ད་ནི་གསེར་ཆུ་སྒོ་འདི་མ་པ་ང་གིས་གཉིས་རེ་ཅིག་ཡོད་ལགས། ཅིག་ད་ལྟོ་གི་ I have two such silk ghos that I bought just for the Tshechu. I bought the gho back in 2019, where I paid 70,000 ngultrum. Today, such ghos are sold for almost 90,000 ngultrum. ད་ཨ་ནི་བཟུམ་མའི་ཅོག་ཅིག་སྦེ་ད་ལྟོ་འབད་བ་ཅིན་འདི་90,000་དེ་ཅིག་འདུག་ཟེར་ཞུ་ནི་ལགས། With the Guru Tshengye Kuncham, or the dance of the eight manifestations of Guru Rinpoche, drawing the annual Thimphu Tshechu to a close, the capital city yet again offered a remarkable opportunity to witness the vibrant colors and intricate patterns of Bhutanese national attire. Elder people at the Tshechu said it is very important that one prioritizes in wearing our national attire, especially to an event like this, to safeguard and preserve our culture and tradition for younger generations. With camera person Phuntsho Wangdi, this is Tashi Dekar for BBS News. Some legal service providers are conducting divorce proceedings without the presence of both the spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་མ་ཡང་ཨམ་སྲུ་སྦེ་ཨ་ནི། We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. མ་བདེཝ་ཐོན་ནི་མིན་ནུག། དེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་རྣམས་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས། When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡར་འགྲིལ་འགྱོ། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. Now in sports, RTC Women's FC are the champions of the BOB Bhutan Women's National League yet again. The champions secured the title in style, defeating Highlander Girls FC 11-0 in Tsirang on Wednesday. With two more games to play before the end of the season, the champions claimed the title with a perfect record with eight wins from eight games. In a record-breaking season, the champions defended their title, scoring 85 goals, averaging 10 plus goals in every match. Let us now hear the reaction of the winning captain. རི་ཛལཊ་ཨ་ནི་བཟུམ་འབག་ནིའི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར། Our team has been working hard to come up with this result. We went through rigorous trainings from the beginning of the league. We are very happy with the result because we were optimistic about the win from the beginning of the season. ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབད་ད་སེམས་དགའ་ཡི་ཟེར་ར་ཞུ་ནི། And that's it for this week. Do join us as we bring you more news and updates in the next edition. Take care and see you soon. The Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322-600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 p.m. and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Dado, Tensum, Tenzur, Parkha, Mewai Gumik, Durmik, Gyodi, Tsendi, Duide, Lude, Mende, Tsomen Gude, Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lamneten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction www.cra.gov.bt/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 PM and it will be opened on the same day at 2:30 PM in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་, མི་ཁ་དགྲ་བཟློག, ཐེ་ཚོམ་, བདུན་ཟུར་, སྤར་ཁ་, སྨེ་བའི་དགུ་མིག, དུར་མིག, གྱོད་འདུས, བཙན་འདུས, བདུད་སྡེ, ཀླུ་སྡེ, སྨན་སྡེ, མཚོ་སྨན་དགུ་མདོས, གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option 1, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option 2, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen appoints Tulku Kinga Tenzin as new Sangchen Dorji Lhundrub Nunnery's chairperson. Waste banks reduce dry waste accumulation at Memelakha landfill by 175 metric tons. And Bhutan dominates Sri Lanka 5-1 in SAFF Under-17 Championship. And now the details. The Dorji Lopen of the Central Monastic Body appointed 39-year-old Tulku Kinga Tenzin from Punakha as the new chairperson of Sangchen Dorji Lhundrub Nunnery in Punakha. Tulku Kinga Tenzin is the founder of the Dharma Center of the Naropa lineage in Taiwan. He joined the monk body at the age of 7 and received his monastic education from Siula Sheda and Tango Buddhist University. He also studied Buddhist teachings in India and Taiwan. Tulku Kinga Tenzin underwent the 3-year retreat at Cheri in Thimphu and Zuri Gemba in Paro. He was awarded the Zhung Dratsa's Tertsey Jim in 2021. Prior to the current post, he served as a teacher at the Sangha Chokhor Buddhist College in Paro, besides working abroad to flourish Buddhist teachings. The country is working towards achieving 100% access to the Early Childhood Care and Development Center by 2029. Towards this development, ECCD centers are being set up in places requiring the facility. One such facility has opened in Wangdue Phodra's Rinchengang Chiwog in Thegsho Gewog. The center will enable children aged 3 to 5 in the area to engage in learning activities that will help them grow to their full potential. The country's ECCD accessibility rate as of 2022 stands at nearly 39%. The Early Childhood Care and Development Center in Rinchengang was constructed, spending 4 million ngultrum with funds from the government. Around 45 children aged 3 to 5 years from Rinchengang and May Chiwogs have been enrolled in the center. The center will help these children develop their cognitive, social, and physical growth to build a strong foundation for learning and prepare them to transition smoothly into the pre-primary education. Expressing their gratitude, parents said they are optimistic of their children's growth, adding there is a vast difference between children attending ECCD centers and those who directly enroll into pre-primary school. Our children find it difficult when they go to school if they do not attend Early Childhood Care and Development Center. So we're extremely delighted since we got a center for our children here now. I would like to thank the government for providing us with such facility. As a villager, it is difficult for us. We do not get enough time to be with children. We do not get time to look after our children at home. So, if we keep our children here at the center, it will not only benefit us, but our children, as well as they get to learn a lot. There is a big difference between children who have attended Early Childhood Care and Development Center and children enrolling in school directly. Children attending ECCD center are more confident in school compared to children who are admitted to school directly. Therefore, we are very thankful for giving us this facility. མོ་བཱའིལ་ཡོད་ཊི་བི་ཡོད་མི་ཚུ་ཡོད་དེ་མོ་བཱའིལ་དང་ཊི་བི་ལྟ། For those who have mobile phone and television at their homes, they keep their children engaged with these facilities. Children growing up in households without these facilities remain home playing with dirt and getting sick. I've seen many such cases. Hereafter, this center will benefit our children as they will not have to face such situations. ཨ་ལུ་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ལགས། According to the Wangdue Phodrang District Education Sector, the facility is the district's first inclusive and model early childhood care and development center. An official said the center reflects the commitment to provide early childhood interventions for children with disabilities. It's one of the unique ECC centers where everything's in place. Although we didn't have the infrastructure and other facility in place, and by time and time, so in coming fiscal year, I think we are looking forward to at least we can provide professional development to all these facilities. Currently, Wangdue Phodrang has 25 ECCD centers with 46 facilitators catering to more than 600 children. The Deputy Chief Education Officer said 10 such additional centers will be opened in the district in 2024-2025 financial year. For Chenga Dorji in Wangdue Phodrang, Phupkem, BBS News. Since the launch of the waste banks at the drop-off centers, Thimphu Thromde has seen a decline in the dry waste being transported to Meme Lhakha landfill. In the last one month, the Thromde has been able to reduce dry waste by 175 metric tons, equivalent to 175 garbage trucks. Of this, around 80 metric tons were collected by the Bhutan waste banks, while the remaining 90 metric tons were likely gathered by private scrap dealers. The Bhutan Waste Bank Initiative, launched in mid of August, buys dry waste from residents, aiming to address the growing waste management challenges in the capital. Currently, these waste banks collect over 2 tons of dry waste every day. So Bhutan Waste Bank, in last a month's operations and exercise, we have collected huge amount of recyclables. We believe that there has been groundswelling support from Thimphu residents and household. If this continue, and that is what we wish for, it's going to help us address waste management's long-term vision, and that's what we are working towards la. We saw a significant sort of impact to the Thromde la. Firstly, in terms of reduction of vehicle going to the Meme Lhakha la for disposal of waste. And secondly, I think with due course of time, the quantity of waste collected in the Bhutan Waste Bank will have a significant impact to the reduction of waste in Thimphu city. He added that the Thromde is also exploring ways to reduce wet or degradable waste by converting it into biogas and fertilizer, among others. Residents shared positive feedback, highlighting the reduction in visible waste and the benefits of the incentives. I am not capable of doing other kinds of work, but it is beneficial even if I just store the waste at home and bring it here when we walk around. This initiative is very effective for us and we are very grateful for it. We used to see a lot of waste like plastics, sacks, bottles and glass. Now, thanks to this initiative, we do not see them as much. It has even come to a point where waste fetches money. This is a great initiative. In the past, people used to throw waste everywhere. Now people understand that waste is money and they take care of it to sell. It is money even if we can fetch 1 ngultrum. There are nine waste banks in Thimphu, one each at all the waste drop-off centers. In July, Thimphu Thromde collected about 850 tons of dry waste and more than 780 tons of wet waste. Namgay Dem, BBS News. In Sarpang, the Gelephu Thromde will be blacktopping the road leading to Serjung Crematorium. People using the road have been expressing concerns over the road's bad condition due to the lack of blacktopping. The crematorium, which falls within Serjung Gewog, has been handed over to Gelephu Thromde for management, as the Gewog did not have enough funds. Considering public concerns over the bad road condition, Gelephu Thromde decided to blacktop the road towards crematorium during the recent Thromde Tshogde. The crematorium is located close to the Mao River, roughly 500 meters below the Gelephu Tarethang road. ཡར་གི་བདག་དབང་འདི་ང་བཅས་ལུ་རྩིས་མ་སྤྲོད་པས། དེ་འབདཝ་ད་ལཱ་འབད་ནི་དང་ Thromde did not obtain land ownership of the crematorium, but we were asked to look after its management. The condition of the road is bad. Our chief engineer's estimation for the blacktop of the approach road from Serjong till the crematorium is around 1.2 million ngultrum. We approved the blacktopping proposal in this financial year. གཙོ་འཛིན་འགོ་དཔོན་གྱིས་བདག་བཞག་ནི་བཟོ་རིག་གཙོ་འཛིན་འགོ་དཔོན་གྱིས་ཨ་ནེམ་ཅིག་བསྟན་དེ་བཟུམ་ཅིག་སྦེ་ལགས། ཨ་ནེམ་ཅིག་བྱུང་མས་པ་ལགས། According to the Thrompen, blacktopping the approach road will ease the burden for commuters, especially during rainy days. Serjong Crematorium is around 10 kilometers from Gelephu Throm. For Karma Wangdi in Sarpang, Namgay Dem, BBS News. Local festivals such as Tshechu are deeply rooted in Bhutanese heritage. Held annually at monasteries and dzongs, these events carry great spiritual significance. For locals, Tshechu is a time to socialize, receive blessings, and cleanse away sins. In Pema Gasel's Khar village, hundreds of devotees gather each year for the Khar Kadam Tshechu, one of the district's oldest festivals. The three-day festival, which ended on Wednesday, attracted devotees from the village and nearby areas. The annual Khar Kadam Tshechu is held from the 13th to the 15th of the eighth month in the Bhutanese calendar. It marks the time when villagers can begin the yearly rituals called Lhase. At Khar Kadam Lhakhang, monks from Dungkar Ugyen Choling Genpa and villagers of Khar village perform traditional mask dances. These dances are only performed in Dungkar, Khar Kadam Lhakhang and Labar in the district today. བླ་མ་ནོར་བུ་རྒྱ་མཚོ། ཚེ་དཔག་མེད་ལོ་དཀའ་སྤྱད་ལོ། Tsepame and Kage are ritual mask dances from the Pelling treasures, including Guru Tsenge. These dances have been performed for nearly 450 years. ལོ་འབད་བ་ཅིན་450་དེ་ཅིག་ཡར་སོང་ནུག། Our parents told us that in the past, only Dungkar Goenpa Tshechu existed. Just like today, both monks and villagers participated in the event. Back then, there wasn't any other Tshechu. མི་སེར་འདི་ཚུ་ག་ར་ནཱ་གཟིགས་ནི་ཟེར་ཞུ་ནི། The mask dances are all connected to treasures revealed by figures like Sangye Lingpa, Dorje Lingpa, Ratna Lingpa, and Pema Lingpa. According to the Khenpo of the Dungkar Ugyen Choling Goenpa, villagers have preserved the mask dances and festival, ensuring that the culture remains preserved. These traditions have been passed down for over 400 years. While there may be minor changes, no major deterioration has happened. The festival remains largely unchanged to this day. The Khar Kadam Tshechu was started by the Pelling lineage, also known as the lineage of Pema Lingpa. For Thinley Dorji in Pema Gatshel, Devika Pradhan for BBS News. In sports, Bhutan's under-17 football team secured an impressive 5-1 victory over Sri Lanka in the SAFF Under-17 Championship 2024 at Changlimithang Stadium this evening. In the first match of the tournament, Pakistan edged past Nepal with a 1-0 win. Bhutan will face Pakistan on Monday and Nepal on Wednesday. Tomorrow, Bangladesh will take on the Maldives, while Sri Lanka will meet Nepal on Monday. The championship final will be held on the 30th of this month. And in the opening match of the AFC Under-20 Asian Cup 2025 qualifiers, the Bhutanese under-20 boys football team ended the match in a draw against Guam in Vietnam today. The Dragon Boys scored the opening goal within 3 minutes of the match. However, Guam managed the equalizer before halftime. Despite many attempts, the Dragon Boys in white jersey could not manage any additional goals. 45 teams in 10 groups are taking part in the AFC Under-20 Asian Cup 2025 qualifiers. 10 winning teams from the group stage and five best second-placed teams will advance to the finals, scheduled for the 6th till 23rd February 2025. And Bhutan will play against Vietnam and Syria on Monday and Wednesday respectively. Kinzang Tenzin scored the first goal from Bhutan and was awarded the player of the match. Game གི man of the match ཐོབ་ནི་འདི་ལུ་གནམ་མེད་ས་མེད་སེམས་དགའ་ཡི་ཞུ་ནི། I am happy to get man of the match today. We hoped to win the game today, but due to the situation of the game, we were not able to win. We are tactically, physically and mentally prepared for our next match. I request all the Bhutanese to support us. མི་ཡོངས་ག་ར་གིས་ང་བཅས་ལུ་སཔོརཊ་འབད་དེ་བཀའ་དྲིན་བསྐྱང་གནང་ཞུ་ནི། A reminder of the headlines. Dorji Lopen appoints Tiku Kinga Tenzin as new Sangchen Dorji Lhundrub Nunnery's chairperson. Waste banks reduce dry waste accumulation at Meme Lhakhang landfill by 175 metric tons. And Bhutan dominates Sri Lanka 5-1 in SAFF Under-17 Championship. In the weather forecast from the NCHM, partly to mostly cloudy weather with isolated light rain is expected over the country during the next 2 days. Thunderstorms are likely over isolated places of the country during the same period. And the weather on Tuesday will remain mostly cloudy with light rain expected over the country. And that's all from the newsroom. For news and updates, visit bbs.bt or follow us on social media. Thank you for joining us. Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322-600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 p.m. and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Dado, Tensum, Tenzur, Parkha, Mewai Gumik, Durmik, Gyodi, Tsendi, Dude, Lude, Mende, Tsomen Gude, Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gomphul Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option 1, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option 2, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories this week. His Majesty the King to visit Australia next month. ADB's 5-year strategy for Bhutan targets diversifying economy, developing private sector and boosting human capital, among others. And Bar Council of Bhutan cautions legal service providers against conducting divorce proceedings without the presence of both spouses. His Majesty the King will be visiting Australia next month from October 10 to 18. During the royal visit, His Majesty will meet with Australian government and business leaders and with Bhutanese living in Australia. Bhutan and Australia have enjoyed a close relationship since the early 1960s, when Australia helped Bhutan secure its first membership in an international organization, the Colombo Plan. Australia also supported Bhutan's membership to the United Nations. Education and strong people-to-people ties have strengthened the growing partnership between the two countries, with Australia now hosting the largest community of Bhutanese living abroad. His Majesty will visit Sydney on 12th October, Canberra on 13th October, and Perth on 16th October to meet with the Bhutanese people. Bhutanese across Australia are invited to the nearest city on these dates to be part of the royal audience. The Bhutan Innovation Forum, set to take place at Dungkar Dzong in Pangbisa, Paro, will run for 3 days during the first week of October. This landmark event will be hosted in a unique venue that blends Bhutan's cultural heritage with a forward-looking design, epitomizing His Majesty the King's vision for the nation. Dungkar Dzong, now the largest dzong in the country, serves as a hub for education, innovation, and global dialogue, making it an ideal setting for this groundbreaking forum. The venue for the 3-day Bhutan Innovation Forum could not be more apt. The fortress behind me, majestically towering over the Pangbisa Valley, is a beautiful blend of heritage and innovation. Established by His Majesty the King, the dzong houses the Druk Gyalpo's Institute. Located 18 kilometers from Paro town, on a hilltop overlooking the serene valley beneath, Dungkar Dzong's name connects it to Dungkar village in the northeastern district of Lhuentse, where the Wangchuck dynasty has its roots. Besides being unique in its construction technology, Dungkar Dzong has a new purpose as well. It serves as a hub for education, innovation, and global dialogue. དུང་དཀར་རྫོང་འདི་ད་ང་བཅས་ར་ཕྱི་གི་བཀོད་འདི། The physical structure of the Dungkar Dzong resembles other dzongs in Bhutan. I feel the key difference lies in the integration of traditional design with modern elements. Secondly, it has various facilities such as a library, a conference hall, and seminar halls for both national and international conferences. Moreover, campus is disability friendly, which has amenities such as elevators and ramps. ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། He added that the function of the dzong is also unique compared to other dzongs. ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ། In line with the education reform, the dzong houses the Druk Gyalpo's Institute, which has an education research center, a teacher development center, and a school. Moreover, with these advanced conference facilities, Dungkar Dzong has become a prominent venue for national and international conferences. ད་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། He said Dungkar Dzong is an ideal venue for the Bhutan Innovation Forum as it represents Bhutan's transformation by seamlessly blending tradition with modernity. Its design fosters innovation and global collaboration, making it the perfect setting for such forward-thinking initiatives. The Dungkar Dzong holds significant importance to the country, representing Bhutan's evolving identity, merging traditional architecture with modern education and innovation goals. And on the onset of a new month, this grand structure will host 1,000 local and international speakers and attendees to explore solutions for a new beginning for Bhutan. This is Sonam Yuden for BBS News. The Asian Development Bank, ADB, has launched a new Country Partnership Strategy, CPS, for 5 years from 2024 to 2028 for Bhutan. The strategy, announced last week, aims to address the country's economic challenges while promoting inclusive, sustainable and resilient growth. The ADB's 5-year strategy is designed to reinforce Bhutan's government development programs by focusing on three main areas: public sector management, private sector development, and human capital growth. Climate adaptation and building resilience to natural disasters are also high on the agenda. Bhutan has made considerable progress over the past two decades in reducing poverty and improving health and education. The country graduated from least developed country status in December 2023. However, challenges remain, including an economic slowdown, a fragile macroeconomic position, and high youth unemployment. Under the new CPS, ADB will enable a shift toward private sector development, climate change and disaster risk reduction and mitigation, and regional cooperation and integration. It will assist Bhutan in undertaking policy reforms, diversifying its economy, building quality infrastructure in underserved areas, and supporting human capital development. The CPS is the result of our close partnership with the Government of Bhutan and complements its 13th five-year plan for 2024 till 2029. The Asian Development Bank, established in 1966 and owned by 68 member countries, remains committed to promoting a prosperous, inclusive, resilient, and sustainable Asia and Pacific region with an enduring mission to eradicate extreme poverty. For Karma Samten Wangda, this is Kinzang Lhaden, BBS News. The country needs to amend its Mines and Minerals Act 1995 to align with the updated legal frameworks surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also in some instances tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment. So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th five-year plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. Thousands gathered at the Tende Thang in Tashichho to witness the first day of the annual Thimphu Tshechu. Dressed in their finest gos and kiras, people from in and around Thimphu and tourists were seen enjoying the festive atmosphere during the recently concluded occasion. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Phole Mole, Shana Cham, and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this go. Khusu Samphel la. I'm really honored to be here at the Thimphu Festival. It's very emotional, and after 3 days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional go, and I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་མཇལ་ཅི། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་ཏེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་། I came to watch the festival with my parents and I'm very happy. I pray and I hope to watch the festival till the last day. རེ་བ་དང་སྨོན་ལམ་ཡོད། The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Ma Cham. Shinje Choe Ki Gap, or the Lord of Death, will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tenrethang in Thimphu, this is Namgay Dem, BBS News. As thousands gather at the Tenrethang in Tashijong every year to witness the annual Thimphu Tshechu, the area is transformed into a vivid tapestry of vibrant colors and intricate patterns. The attendees, dressed in their best gos and kiras, the national attire, display their rich array of cultural heritage and tradition. Elderly people at the Tshechu emphasize the importance of donning these garments in their most authentic and proper forms, highlighting the significance of preserving and honoring Bhutan's age-old customs. 63-year-old Ugyenmo has worn her new Bura Kira, woven out of raw silk, for the first time on the second day of Tshechu. Despite the hot weather, she had styled herself in full Kira. Ugyenmo said she brought the Kira recently, just for the festival. After deciding that I should wear a Bura Kira, I recently purchased this Kira for 12,000 ngultrum. Yesterday, on the first day of the festival, I wore a Tsangta Kira. Today, I'm wearing this Bura Kira. For me, I always wear a full Kira even at home, as I find it more comfortable. I always buy full Kiras for my children and myself. Similarly, 60-year-old Sonam Zangmo from Trashigang is draped in a full Kira. Dressed in bright yellow hand-woven Kira, popularly known as Tima, she says she is witnessing the Thimphu Tshechu for the first time. I am wearing my daughter-in-law's Kira for the festival. I believe it is called Tima. I always wear full Kiras whenever I attend Tshechus. She added that wearing full Kiras on important occasions lifts her spirit and confidence. Likewise, 39-year-old Pema Thinley is dressed in one of his best silk gos for the festival. He is wearing a silk hand-woven go that he brought from Khoma in Lhuentse exclusively for special occasions. ད་ནི་གསེར་ཆུ་གོ་འདི་མ་པ་ང་གིས་གཉིས་རེ་ཅིག་ཡོད་ལགས། ཅིག་ད་ལྟོ་གི། I have two such silk gos that I bought just for the Tshechu. I bought the go back in 2019, where I paid 70,000 ngultrum. Today, such gos are sold for almost 90,000 ngultrum. ད་ཨ་ནི་བཟུམ་མའི་ཅོག་གཅིག་སྦེ་ད་ལྟོ་འབད་བ་ཅིན་འདི་90,000་དེ་ཅིག་འདུག་ཟེར་ཞུ་ནི་ལགས། With the Guru Sangye Kuncham, or the dance of the eight manifestations of Guru Rinpoche, drawing the annual Thimphu Tshechu to a close, the capital city yet again offered a remarkable opportunity to witness the vibrant colors and intricate patterns of Bhutanese national attire. Elder people at the Tshechu said it is very important that one prioritizes in wearing our national attire, especially to an event like this, to safeguard and preserve our culture and tradition for younger generations. With camera person Phuntsho Wangdi, this is Tashi Dekar for BBS News. Some legal service providers are conducting divorce proceedings without the presence of both the spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིག་ཐོན། དེ་ལས་ཡར་འབྲེལ་འཇོག། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. Now in sports, RTC Women's FC are the champions of the BOB Bhutan Women's National League yet again. The champions secured the title in style, defeating Highlander Girls FC 11-0 in Tsirang on Wednesday. With two more games to play before the end of the season, the champions claimed the title with a perfect record with eight wins from eight games. In a record-breaking season, the champions defended their title, scoring 85 goals, averaging 10 plus goals in every match. Let us now hear the reaction of the winning captain. རིཛལཊ་ཨ་ནི་བཟུམ་འབག་ནི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་ཨ་ནི་བཟུམ་མེད། Our team has been working hard to come up with this result. We went through rigorous trainings from the beginning of the league. We are very happy with the result because we were optimistic about the win from the beginning of the season. ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབད་ད་སེམས་དགའ་ཡི་ཟེར་ར་ཞུ་ནི། And that's it for this week. Do join us as we bring you more news and updates in the next edition. Take care and see you soon. The Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 AM to 1 PM. Serial numbers 26 to 50, 2 PM to 5 PM. 9th October, serial numbers 51 to 75, 9 AM to 1 PM. Serial numbers 76 to 100, 2 PM to 5 PM. 10th October, serial numbers 101 to 114, 9 AM to 1 PM. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 AM to 4 PM to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 PM, and it will be opened on the same day at 2:30 PM in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Dado, Themsum, Tenzur, Parkha, Mewai Gumik, Durmik, Gyodi, Tsendi, Duide, Lude, Mende, Tsomen Gude, Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lamneten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option 1, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option 2, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. The Department of Tourism informs the general public and all stakeholders involved in the tourism sector that operating tourism-related services without the necessary certification is strictly prohibited under the relevant laws and regulations of Kingdom of Bhutan. Engaging in tourism business activities without the certification or license from the competent authorities is illegal. It is essential that all individuals and businesses offering tourism-related services are duly certified by the relevant authorities. Certification ensures that service providers meet the required standards, safeguarding the interests of both visitors and service providers. Let us work together to promote Bhutan's position as high-value tourism destination by upholding the highest standards of service and responsibility in line with our noble high-value, low-volume policy. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the 6th session of the 3rd Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. The Bhutan Telecom Limited invites e-tender from the small class contractors for the construction of monopole foundation under Thimphu PC. E-tender must be submitted online on 3rd of October 2024 before 12:30 p.m. and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt or call 343434 or 4027 during office hours. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Dado, Tensum, Tenzur, Parkha, Mewai Gumik, Durmik, Gyodi, Tsendi, Duide, Lude, Mende, Tsomen Gude, Namgo and Sago will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lamneten of Trashigang Dzongkhag along with over 70 monks. For more details, please call 17626336 or 17432473. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option 1, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option 2, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 a.m. on 24th of September, and it will be opened on the same day at 11 a.m. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com.